ལགས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། མ་གཞི་གིས་ད་ལྟ་བུ་ར་ཞུ་དོ་ལགས། ད་ལས་རིམ་གྱི་སྐོར་ལས་ངོ་སྤྲོད་གནམ་མེད་ས་མེད་ཞུ་དགོཔ་ཅིག་འདི་མེད་ཟེར། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ད་རེས་སྐབས་ཅིག་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་རྫོང་ཁག་སོ་སོ་སོ་ནང་ལས་ཏེ་རྒེད་འོག་ཚུ་ནང་ལུ་འགྱོ་སྟེ་གིས་སྦེ་དེ་སྦེ་ཕུལ་བཞིན་དུ་ར་ཡོད་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དེ་སྦེ་ཕུལ་དགོ་མི་གི་དམིགས་གཏད་གཙོ་བོ་ཅིག་ལགས། ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ད་མནོ་བསམ་ཅིག་བཏང་འབདཝ་ད་ལུ་འདི་ལྟ་བུ་ན་བུ་ད་གཞུང་ལྟེ་བ་ལུ་ཁྲོམ་སྡེ་ལྟེ་བ་ཚུ་ནང་གི་གནད་དོན་ཚུ་རྐྱངམ་ཅིག་ཏེ་མི་མང་ལུ་དེ་སྦེ་ཞུ་འབདཝ་ད་ལུ་མི་བཏུབ་པས་ཟེར། ཁག་ཆེ་བ་ཅིག་ས་གནས་གཞུང་ཨིན་མས་ཟེར། ས་གནས་གཞུང་འབདཝ་ད་ལུ་རྒེད་འོག་ཚུ་ནང་ལུ་ག་དེམ་ཅིག་ཁག་ཆེ་ག་ཟེར། རྒེད་འོག་གི་ལས་སྣ་གོང་འཕེལ་འདི་ཚུ་ག་དེ་སྦེ་འགོ་འདྲེན་འཐབ་དོ་ག་ཟེར། རྒེད་འོག་གི་ཁ་ཐུག་ལས་འཆར་གཞི་དང་བསྟུན་ཏེ་གིས་སྦེ་གཞུང་ལུ་ཕུལ་མི་འདི་གིས་མ་དངུལ་ཚུ་ག་དེ་སྦེ་ཐོབ་དོ་ག་ཟེར། མ་དངུལ་ལས་བརྟེན་ཏེ་གིས་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ལཱ་འདི་འགོ་འདྲེན་འཐབ་འབདཝ་ད་ལུ་མི་སེར་ལུ་ཐད་ཀར་ག་དེ་སྦེ་ཕན་ཐོགས་དོ་ག་འདི་ཚུ་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ནཱ་བཀྲ་ཤིས་གཡང་རྩེ་རྫོང་ཁག་འཇམ་མཁར་རྒེད་འོག་ནང་ལས་སྦེ་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ང་རའི་ཁ་ཐུག་ལས་ཏེ་ད་རེས་ནཱ་བྱོན་མི་སྐུ་མགྲོན་གྱི་ཏེ་ངོ་ཏེ་དུམ་གྲ་ཅིག་ཞུ་ར་ཅིག་འབད་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་དང་པ་ར་ནཱ་འཇམ་མཁར་རྒེད་འོག་གི་རྒེད་འོག་ཚོགས་སྡེ་གི་ཁྲི་འཛིན་ཏེ་ཀརྨ་ཚེ་དབང་ནཱ་བྱོན་ཏེ་གིས་སྦེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་ཁྲི་འཛིན་འོགམ་ཨིན་མི་དམངས་མི་ཚེ་རིང་གཡུ་སྒྲོན་ནཱ་བྱོན་ཏེ་གིས་སྦེ་ཡོད་ཞུ་ནི། དེ་ལས་འདི་ལྟ་བུ་ན་བུ་ཞུ་དོ་ལགས། ས་གནས་གཞུང་འབདཝ་ད་ལུ་ད་རུང་ཁྲི་འཛིན་དང་ཁྲི་འཛིན་འོགམ་ཚོགས་པ་འདི་ཚུ་འབདན་བཙག་འཐུ་ལས་གྲུབ་སྟེ་གིས་སྦེ་འོངམ་ཨིན་མས། ཏེ་འདི་ནང་ལུ་ང་བཅས་ཀྱི་ཞི་གཡོགཔ་འདི་ཚུ་གི་ཁ་ཐུག་ལས་ཕྱག་ཞུ་འབདཝ་ད་ལུ་སྟབས་བདེ་མ་བདེཝ་ག་དེ་སྦེ་ག་ཟེར། དེ་ལས་འདི་ནང་ལུ་མཉམ་འབྲེལ་དང་མཐུན་སྒྲིལ་ཚུ་ག་དེ་སྦེ་འགྱོ་དོ་ག་ཟེར། འདི་ཚུ་ཡང་ཁག་ཆེ་མནོ་སྟེ་གིས་སྦེ་ང་བཅས་ལྟ་བུ་ར་ཞུ་དོ། ཨ་ནི་འབདཝ་ད་ལུ་ཏེ་འདི་གི་ཁ་ཐུག་ལུ་འབད་བ་ཅིན་ནཱ་རྒེད་འོག་གི་བདག་སྐྱོང་འགོ་དཔོན་ཏེ་ཀུན་ལེགས་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད་ཞུ་ནི། དེ་ལས་འདི་དང་འདྲཝ་སྦེ་སོ་ནམ་དང་སྒོ་ནོར་འདི་ང་བཅས་གཡུས་སྒོ་རྒེད་འོག་ཚུ་ནང་ལུ་ག་དེམ་ཅིག་ཁག་ཆེ་ག་མི་སེར་ཡོངས་ཀྱིས་མཁྱེན་ལགས། ཏེ་ཨ་ནི་འབདཝ་ད་ལུ་ནཱ་ལུ་སོ་ནམ་རྒྱ་སྐྱེད་འགོ་དཔོན་ཏེ་བུདྡྷ་ཀུ་མཱར་རའི། ཏེ་དེ་བཟུམ་སྦེ་ར་ཏེ་སྒོ་ནོར་རྒྱ་སྐྱེད་འགོ་དཔོན་ཏེ་ནཱ་དཔལ་ལྡན་རྡོ་རྗེ་ཏེ་ཁོང་ལྔ་ང་གིས་ཞུ་བ་འབད་དེ་བྱོན་གནང་སྟེ་སྦེ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་རྒེད་འོག་ག་ཏེ་ར་འབད་རུང་ང་བཅས་ཀྱི་སྤྱི་འོག་གི་ཚོགས་པ་ལགས་ཁག་ཆེ་བ་ཅིག་ཁོང་ཨིན་མས་ལགས། དེ་དང་འདྲཝ་སྦེ་ཏེ་གཡུས་སྒོ་གི་ཏེ་སྒོ་ཤེས་ཉེན་སེལ་འདི་ཚུ་ཏེ་དེ་སྦེ་ར་ཏེ་བྱོན་གནང་ཟེར་ཞུ་བ་དེ་སྦེ་ར་འབད་དོ་ལགས། ཏེ་དེ་བཟུམ་སྦེ་ནཱ་ཡང་ཏེ་རོགས་སྤྱི་འོག་གི་ཚོགས་པ་དང་མི་སེར་དག་པ་ཅིག་བྱོན་གནང་ནུག། ཏེ་ད་བུ་ལས་ཡང་ཏེ་ང་བཅས་ཀྱིས་ཞུ་བ་འབད་དོ་གྲལ་ཁར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ཨ་ནི་འབདཝ་ད་ང་གིས་ལྟ་མ་དྲི་བ་བསམ་འཆར་ག་ཅི་འབད་རུང་གོ་སྐབས་ཕུལ་འོང་། ཏེ་ནཱ་བུ་གིས་ཏེ་བཅའ་མར་གཏོགས་གནང་མནོ་བའི་གི་རེ་བ་འདི་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ཁྲི་འཛིན་ད་སྤྱིར་བཏང་རྒེད་འོག་ག་ཏེ་ར་འབད་རུང་ང་གིས་གོ་སྐབས་ཅིག་དེ་སྦེ་ར་ཕུལ་དོ་ལགས། མ་གཞི་གིས་འཇམ་མཁར་རྒེད་འོག་ཟེར་མི་འདི་མང་ཤོས་ཅིག་གིས་བཀྲ་ཤིས་གཡང་རྩེ་རྫོང་ཁག་གི་རྒེད་འོག་ཅིག་ཨིན་ཟེར་མི་མཁྱེན་དོ། ལ་ལུ་གིས་འཇམ་མཁར་ཟེར་མི་ག་ཏེ་ཨིན་ན་ཟེར། རྒེད་འོག་ག་དེ་བཟུམ་ཅིག་ནང་ཆགས་ཏེ་ཡོད་ག་ཡང་མི་མཁྱེན་དོ་ལགས། ཨ་ནི་འབདཝ་ད་སྤྱིར་བཏང་ནཱ་རྒེད་འོག་གི་གནས་སྟངས་ཀྱི་སྐོར་ལས་ཅིག་མི་རློབས་ཁྱིམ་གུང་ཏེ་ཡར་རྒྱས་ཀྱི་གོང་འཕེལ་གྱི་ག་དེ་སྦེ་ད་ལྟོ་གི་གནས་ཚད་ག་དེ་སྦེ་ཨིན་ན་གནས་ཚད་བཟུམ་ཅིག་སྦེ་དང་པ་ལགས། དང་པ་ཅིག་ང་བཅས་ཀྱི་འཇམ་མཁར་རྒེད་འོག་ཟེར་མི་འདི་བཀྲ་ཤིས་གཡང་རྩེ་གི་ཁ་མིག་ཁ་ཐུག་ལུ་ད་བཀྲ་ཤིས་སྒང་གི་ཉེ་འདབས་ཀྱི་རྒེད་འོག་ཅིག་ཨིན་ཟེར་ཞུ་དོ་ལགས། ཏེ་ཨིན་ཅི་འབད་རུང་ཏེ་ང་བཅས་ཀྱི་ད་འཇམ་མཁར་རྒེད་འོག་གི་ཏེ་ཁྱིམ་གུང་ཡོངས་བསྡོམས་227དང་ཏེ་ཁང་སྟོང་34ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ནཱ་འཇམ་མཁར་རྒེད་འོག་ཟེར་མི་འདི་མ་པ་འཚོ་བ་སོ་ནམ་ལུ་བརྟེན་མི་འདི་གཙོ་བོ་ར་ང་བཅས་ཀྱི་ནཱ་བུ་རས་དང་ཏེ་བུ་རས་ཀྱི་ཨ་ནི་གོ་ལ་འཐག་ནི་ཟེར་ཞུ་ནི་ལགས། ཁོ་ར་ཏེ་ཁ་ཏེ་གི་འབད་བ་ཅིན་ད་ཨ་ནི་ང་བཅས་ཀེཤ་ཀོརོབ་ལགས་དངུལ་ཐོག་གི་འབད་བ་ཅིན་ཀེ་བ་གི་ཏེ་ཨ་ནི་བཟུམ་ཚུ་འདི་ཡོད་ཟེར་ཞུ་ནི་ལགས། ཏེ་དེ་མེན་ནི་མ་རུང་ཨ་ནི་དེ་མེན་ཏེ་ང་བཅས་ཀྱི་ནཱ་གཙོ་བོ་ར་ཏེ་རས་དང་གེ་ཛ་ལུ་ཚུ་འདི་ཏེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་མི་རློབས་ཀྱི་འབད་བ་ཅིན་2400ལྷགཔ་ཙམ་ཅིག་ཡོད་ཟེར་ཞུ་དོ་ལགས། ཏེ་ལགས་ང་ར་གིས་ཞུ་ནི་ཟེར། ལགས་སོ། བཀའ་དྲིན་ཆེ་ལགས་ཁྲི་འཛིན། ད་ཁྲི་འཛིན་ཁ་ཐུག་ལས་སྤྱིར་བཏང་ད་འཇམ་མཁར་རྒེད་འོག་འདི་ག་ཅི་བཟུམ་ཅིག་ནང་ལུ་ཆགས་ཏེ་ཡོད་ག། ཏེ་ནཱ་ལུ་མི་སེར་ཚུ་གི་འཚོ་བ་གཙོ་བོ་ག་ཅི་ལུ་བརྟེན་མི་ཨིན་ན། ད་འོང་འབབ་ག་ཅི་ལས་བརྟེན་ཏེ་བཟོ་ཡི་ན་མ་བཏུབ་བཏུབ་སྦེ་ར་ཞུ་གནང་སྟེ། ཅིག་ང་ག་ཏེ་འབད་རུང་དེ་སྦེ་ར་ཞུ་དོ་ལགས་ཁྲི་འཛིན། ང་བཅས་ཀྱི་ཤར་ཕྱོགས་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་ལགས་ད་གུང་སྟོང་གུང་སྟོང་ཟེར་མི་འདི་གནམ་མེད་ས་མེད་དར་ཁྱབ་འགྱོ་དོ་ལགས། དར་ཁྱབ་འགྱོཝ་མེན་པར་ད་གནམ་མེད་ས་མེད་ཚ་གྱང་ཅིག་གི་གནས་སྟངས་ཅིག་ལུ་འགྱོ་དོ་ལགས། ཨ་ནི་འབདཝ་ད་ནཱ་ཡང་ཧ་ལམ་34དེ་ཅིག་ཡོད་ཟེརཝ་ད་ལུ་ད་གུང་སྟོང་འདི་ག་ཅི་ལས་བརྟེན་ཏེ་གིས་བྱུངམ་ཨིན་ན་ད་ཨ་ནི་རྒྱབ་ཁུངས་ཅིག་ལགས། སྔོན་མ་ང་བཙག་འཐུ་མ་གྲུབ་པའི་སྔོན་མ་རྒེད་དྲུང་སྦེ་ཕྱག་ཞུ་ཡི་ལགས། དེ་སྐབས་ང་བཅས་འཇམ་མཁར་རྒེད་འོག་གི་ད་ཨ་ནི་ཁྱིམ་གྱི་གུང་སྟོང་འདི་111ཡོད་ལགས། དེ་ཡང་ང་བཅས་ནཱ་ད་རྒེད་འོག་བདག་སྐྱོང་དང་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་སྒྲུབ་ཐབས་ལུ་ད་ང་བཅས་སོ་ནམ་དང་སྒོ་ནོར་ཏེ་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་རྒྱབ་སྐྱོར་གནང་། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་རེ་གནང་། ཨ་ནི་འབདཝ་ད་ང་བཅས་ཀྱི་ཨ་ལུ་ཚུ་ཕར་ཆོས་དར་སྦེ་ད་ཁྲོམ་ནང་སྡོད་ནི་མེན་པར་ང་བཅས་ནཱ་སྡོད་དགོ་ཟེར། ཏེ་ང་བཅས་ཁོང་ལས་འབད་རུང་ད་གུང་སྟོང་ཏེ་མར་ཕབ་འགྱོ་བའི་གི་བརྒྱ་ཆ་ལས་འབད་བ་ཅིན་70དེ་ཅིག་ང་བཅས་ཀྱིས་མར་ཕབ་འགྱོ་ཡི་ཟེར་ང་བཅས་ར་འབད་བ་ཅིན་ཨ་ནི་སྦེ་ཚོརཝ་མས་ལགས། ཏེ་གུང་སྟོང་འགྱོ་མི་གི་གནད་དོན་གཙོ་བོ་ར་ཅིག་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཨེ་ནི་མཱལ་ཝའིལཌ་ལའིཕ་ཀོན་ཕི་ལིཀཊ་ཟེར། ལགས། ང་བཅས་ལོ་ཐོག་སྦེ་ཨ་ནི་བཟུམ་བཏབ་ད་ཏེ་རི་དྭགས་30གིས་མེདཔ་བཏང་། ཏེ་ང་བཅས་ཀྱི་རྒེད་འོག་བདག་སྐྱོང་ཁོངས་ལས་ང་བཅས་ཀྱི་སོ་ནམ་རྒྱ་སྐྱེད་སྦེ་ཨ་ནི་གི་ཁོངས་ལས་ང་བཅས་རྒེད་འོག་ཚོགས་སྡེ་གི་ཁོངས་ལས་ང་བཅས་ཀྱི་རྒེད་འོག་ཚོགས་སྡེ་གི་འཐུས་མི་ཚོགས་པ་དང་ཏེ་ང་བཅས་ཀྱི་མི་སེར་ཚུ་ལུ་དྲིས་བལྟཝ་ད་ཏེ་ཨ་ནི་གི་གློག་ཐག་རཝ་ཨ་ནི་བཀྲམ་སྤེལ་འབད་ནི་འདི་གིས་ལ་ལུ་ཅིག་ནཱ་ལོག་འོང་། ལ་ལུ་ཅིག་ འོང་ནི་གི་བར་ཁྱམས་ད་རུང་ནཱ་འོང་དགོཔ་ང་ར་གིས་འབད་བ་ཅིན་ད་ང་བཅས་ཐད་ཀར་དུ་ནི་མང་སྐྱེས་རྩ་བ་གི་མི་ད་ཁོ་ལོང་ཆུ་འདི་དྲོ་པ་ར་འགོ་བཙུགས་ཞིནམ་ལས་ཏེ་ནཱ་གུང་སྟོང་འདི་དཀའ་ངལ་སེལ་འོང་ཟེར་ང་ར་གིས་ཨ་ནི་མནོཝ་མས་ལགས། ཏེ་ཅིག་ནཱ་གུང་སྟོང་འཐེན་དགོ་པའི་གི་ད་ཅི་གསུང་གནང་སྟེ་ཨ་ནི་འདི་ངོ་མ་ར་ད་མི་སེར་འདི་ཚུ་གིས་ད་ཡར་ཐིམ་ཕུག་ནང་ཡོད་པ་ཅིན་ད་སྐྱིད་ཏོང་ཏོ་འོང་ནི་མས་ཟེར། ད་ཡར་ཏེ་འགྱོ་ད་ད་ཏེ་ལཱ་མ་ཐོབ་ནཱ་ལས་འགྱོ་ལ་ལུ་ཅིག་ཨ་ལོ་ཚུ་དང་གཅིག་ཁར་འགྱོ་ད་རྒན་རྒས་སྦེ་འགྱོ་ནཱ་སྡོད་མི་གནམ་མེད་ས་མེད་མིན་འདུག་ལགས། ཞུ་མི་གནམ་མེད་ས་མེད་མེད། ད་ཆོས་ཡོན་ཏན་བལྟ་མི་འདི་ཚུ་ཁོང་ར་གི་བུ་གཞི་འདི་ཚུ་ཨ་ཙི་རེ་ཡ་གཡོག་འདི་ཚུ་ཐོབ། ཨ་ནི་ལས་ལ་ལུ་ཨ་ལོ་འདི་ཚུ་གིས་འཁྱིད་འབག་འགྱོ་ལྕོགས་གྲུབ་མེད་མི་འདི་ཚུ་ལ་ལུ་འདི་མ་པ་ར་ནཱ་ལས་གཞིས་གསར་དང་ཨ་ནི་ཚུ་འགྱོ། ཏེ་ལ་ལུ་ཨ་ནི་མི་འབད་ནི་འདི་གིས་ཨིན་པས་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་གུང་སྟོང་ཟེརཝ་ད་ལུ་ད་འདི་ནང་ལུ་གནད་དོན་འདི་ལེ་ཤ་ཅིག་ར་འདུག་ལགས། ད་འདི་ག་ར་གཅིག་ཁར་སྦེ་སེལ་ཚུགས་ག་ཟེར་བ་ཅིན་འདི་ཡང་ད་ང་བཅས་ཀྱིས་ཞུ་མི་ཤེས་ནི་མས། ད་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་ར་མཁྱེན། ལགས་སོ་ཁྲི་སྐྱོང་དམངས་མི་ལུ་ལགས། གཅིག་གུང་སྟོང་ལས་བརྟེན་ཏེ་གིས་སྦེ་ད་རྒེད་འོག་མང་ཤོས་ཅིག་ནང་ལུ་ལགས་ལོ་ལྟར་གྱི་ཁྲལ་གྱི་རིགས་བསྡུ་ལེན་འབད་ནི་ར་འབད་རུང་འདྲ། གོང་འཕེལ་གྱི་ལས་སྣ་འདི་ཚུ་བརྩམས་ཏེ་གིས་སྦེ་ཕར་ལག་ལེན་འཐབ་ནི་འབད་རུང་ད་མ་གཏོགས་ལེ་ཤ་ཐོན་མས་ཟེར་མས། ནཱ་ལུ་མེད་ག་ལགས་དཀའ་ངལ། གནམ་མེད་ས་མེད་ཅིག་མེད་ལགས། ནཱ་འདི་ག་ཅི་ཟེར་བ་ཅིན་རོགས་ཁྲལ་བསྡུ་ལེན་དང་བཟུམ་འབད་རུང་ཕར་ཚུར་འགྱོ་སྟེ་ཡོད་རུང་ད་ནཱ་ཀོལ་རྐྱབ་སྨོ་ལགས། ཊེ་ལི་ཕོན་རྐྱབ་སྟེ་ཨ་ནི་བཟུམ་རྒེད་འོག་ནང་བསྡུ་ལེན་འབད་དོ་ཨིན་མས། ཏེ་ང་བཅས་ནཱ་ལྷོད་མི་ཚུགས་པས་ཟེར། ཡང་ཅིན་དྲུང་ཡིག་ལུ་སླབ་ཡང་ཅིན་ང་བཅས་ལུ་སླབ་སྟེ་ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་སྨོ་ལགས། ཨེམ་བོབ་འདུག་ལགས། ཨེམ་བོབ་ཀྱི་ཐོག་ཁ་ལུ་སྦེ་ཨ་ནི་བཟུམ་སྦེ་སེལ་ཏེ་ཡོད་ཟེར་ཞུ་ནི་ལགས། མ་པ་ད་གཟིགས་མ་ག་ཏེ་ལགས་ག་ར་ག་ཏེ་བཞུགསཔ་ཨིན་ན་ག་ཅི་གནངམ་ཨིན་ན་ད་བརྒྱུད་འཕྲིན་འདི་ཚུ་ག་ར་ད་གཟིགས་མས་པོ་ཏེ་ལགས། ང་བཅས་ཀྱིས་ད་མ་གཞི་ར་ང་བཅས་སྤྱི་འོག་སྤྱི་འོག་ཚོགས་པ་ལུ་སླབ་སྨོ་ལགས། ཚོགས་པ་ཚུ་གིས་མཁྱེན་མས་པ་ལགས། ཁོང་འདི་ཚུ་ག་ཏེ་ཡོདཔ་ཨིན་ན། ཏེ་གཅིག་གིས་གཅིག་དྲིས་ད་ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་འབད་ནི་འདི་གིས་ལགས། སྤྱི་འོག་ཡང་ཆུང་ཀུ་འབད་ནི་འདི་གིས་ད་འདི་གཟིགས་མས་ལགས། ཏེ་མ་གཟིགས་མ་རེ་རེ་གཉིས་གཉིས་བཟུམ་ལུས་ཏེ་ཡོད་རུང་ད་ང་བཅས་ཀྱིས་སྦེ་སྟབས་སྦེ་ད་དཀའ་ངལ་ཁོང་འདི་ཚུ་ཐོན་མ་བཅུག་ཟེར་མནོ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི། ལགས་བདག་སྐྱོང་ལགས། ད་ཅི་ག་ཏེ་ག་འགྱོ་རུང་ང་བདག་སྐྱོང་ལུ་ཏེ་དེ་སྦེ་ར་ཞུ་དོ་ལགས། ང་ར་གི་རང་ཅག་གི་བསམ་འཆར་མེན་ལགས། མི་མང་ཤོས་ཅིག་གིས་ར་རྒེད་འོག་ཆུང་ཀུ་ཅིག་ནང་ལུ་བདག་སྐྱོང་འགོ་དཔོན་ཅིག་དགོཔ་འདུག་ག་ཟེར། བདག་སྐྱོང་འགོ་དཔོན་ལུ་ལཱ་ག་ནི་ཡང་མེདཔ་བཟུམ་སྦེ་ཟེར། ལོགས་ཅིག་ཁ་ལས་ལཱ་མེད་ཟེར་བ་ཅིན་གནམ་མེད་ས་མེད་ལཱ་ཡོདཔ་བཟུམ་སྦེ་ཟེར། ད་ཨ་ནི་འབདཝ་ད་ནཱ་གི་རྒེད་འོག་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་དོ་ལཱ་འགན་ངོ་མ་ཅིག་ག་ཅི་ཨིན་ན་ཟེར་མི་ཅིག་ལགས། རྒེད་འོག་སྦོམ་ཆུང་གི་དབྱེ་བ་མེན་པར་འབད་ཞིནམ་ལས་སྦེ་ད་རྒེད་འོག་ནང་ལུ་ཏེ་བདག་སྐྱོང་འདི་ཏེ་དགོ་པའི་ངེས་ཏིག་སྦེ་ར་མཐོངམ་མས་ལགས། ད་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་རྒེད་འོག་ནང་ལུ་འདི་མང་ཤོས་ཅིག་ཕྱག་ལཱ་མཛད་མི་འདི་རོགས་བཙག་འཐུ་ལས་གྲུབ་མི་འདི་བྱོན། ཏེ་འདི་ནང་ལུ་བཙག་འཐུ་ལས་གྲུབ་པའི་ཟེར་བའི་སྒང་ལས་ཏེ་མ་པ་ཟེར་ནི་འདི་མེད་ཟེར་དོ་ཨིན་རུང་ཡང་ད་ང་བཅས་ཚུ་གིས་ག་དེ་སྦེ་མནོ་བསམ་གནང་དོ་ཟེར་བ་ཅིན་ཏེ་རང་གི་རྒྱབ་སྐྱོར་འབད་མི་འདི་ཚུ་ཡར་ད་འཐེན། ཏེ་རང་ལས་རྒྱབ་སྐྱོར་མ་འབད་མི་འདི་ཚུ་ཕར་ཕུད། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ངན་ལྷད་དང་འབྲེལ་བའི་གི་ཕྱག་ལཱ་འདི་ཚུ་འོང་སྲིད་ནི་མས་པ་ལགས། ད་ཨ་ནི་བཟུམ་ཅིག་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་སླ་བསྲེ་སྦེ་ཏེ་ཞི་གཡོག་ང་བཅས་ར་ཞི་གཡོག་གི་དབང་དུ་ལས་ཅིག་སླ་བསྲེ་སྦེ་ལྟ་རྟོག་བཟུམ་ཅིག་སྦེ་ཏེ་རོགས་བཙག་འཐུ་ལས་གྲུབ་མི་འདི་ཚུ་གིས་ཕྱག་ལཱ་ག་དེ་སྦེ་གནང་དོ་ག། ཏེ་མི་ག་བཟུམ་ཅིག་ལུ་ག་དེ་སྦེ་གནང་སྤྱི་འོག་ག་དེ་ལུ་ག་དེ་སྦེ་བཏང་དོ་ག། ད་ཨ་ནི་ཚུ་བཏང་མི་འདི་ཏེ་རོགས་ཀྲིག་ཀྲི་སྦེ་བཏང་དོ་ག། བསམ་པ་བཟོ་ཏོག་ཏོ་སྦེ་བཏང་དོ་ག། ཏེ་ཉེ་རིང་འདི་ཚུ་ག་དེ་སྦེ་འདུག་ག། ད་ཨ་ནི་ཚུ་ང་བཅས་ཀྱིས་ལྟ་རྟོག་འབད་ནི་གི་དོན་ལུ་ཏེ་བདག་སྐྱོང་འདི་ཚུ་གི་ཏེ་ཡོདཔ་འདི་ཡོདཔ་ར་འདྲ་བས་ཟེར་ལགས། ད་ང་བཅས་ཚུ་གིས་ད་མ་གཞི་ཏེ་ར་འབད་ཟེར་རུང་ཏེ་ང་བཅས་འདི་ཚུ་གཞུང་ལས་བཀོད་རྒྱ་གནང་སྲིད་བྱུས་ལམ་སྟོན་འདི་ཚུ་ཏེ་མ་པ་ལས་ར་ཤེས་དགོ་པས་ར་ཡོད། ཏེ་ང་བཅས་ཀྱིས་ཏེ་ཤེས་ཡང་ཤེས། ད་ཨ་ནི་འབདཝ་ད་ལུ་ད་ཁོང་འདི་ཚུ་གིས་ཕྱག་ལཱ་གནངམ་ད་ང་བཅས་ཀྱིས་ལྟ་རྟོག་ལེགས་ཤོམ་སྦེ་འབད་ཚུགས་པས་ལགས། ལགས། ད་རྒཔོ་གི་དབང་དུ་ལས་འབད་བ་ཅིན་རྒཔོ་གིས་ག་དེ་སྦེ་གནང་དོ་ག་ཕྱག་ལཱ། དམངས་མི་གིས་འབད་བ་ཅིན་ག་དེ་སྦེ་གནང་དོ་ག། སྤྱི་འོག་ཁག་གི་ཚོགས་པ་འདི་ཚུ་གིས་ཕྱག་ལཱ་ག་དེ་སྦེ་གནང་དོ་ག། ད་ང་བཅས་ཀྱིས་ཏེ་ཞི་གཡོག་ང་རྐྱངམ་ཅིག་མེན་ལགས། ད་ནཱ་ལུ་ང་བཅས་ར་གི་སོ་ནམ་དང་ཤེས་རིག་དེ་ལས་སྒོ་ནོར་གསོ་བ་ག་ཏེ་ཡོད་ས་ནང་ལུ་ཏེ་ལས་སྡེ་ག་ཏེ་ནང་ལུ་ད་རྒཔོ་དང་དམངས་མི་འདི་ཚུ་གིས་བཀོ་བཞག་དོ་ག། ལས་སྡེ་ག་ཏེ་ནང་ལུ་གཙོ་བོ་བསྟེན་དོ་ག། ག་ཅི་སྦེ་ཨིན་ན་ད་ཨ་ནི་ཚུ་ག་ར་ང་བཅས་ཀྱིས་ཞིབ་ཞིབ་སྦེ་ར་ཏེ་ང་བཅས་ཀྱིས་དབྱེ་ཞིབ་རྐྱབ་ལྟ་རྟོག་འབད་དེ་མ་བཏུབ་པ་ཅིན་མི་བཏུབ་པས་ཟེར་ར་ཁོང་ལུ་ཞུ། ལགས། ད་ཅི་ང་ར་ཁ་ཐུག་ཅིག་ཞུ་དགོ་པས་འདི་ལགས། ནཱ་ལུ་ཅིག་ཞུ་དགོ་པས་ལགས། ད་ནཱ་བཙག་འཐུ་ལས་གྲུབ་མི་ཚུ་གིས་ཏེ་ངན་ལྷད་ཀྱི་དབང་དུ་དང་རང་གི་སྲིད་ལས་དབང་དུ་ཐལ་སྲིད་ནི་མས། ཞི་གཡོག་གིས་ངན་ལྷད་འབད་མི་མི་འབད་ཟེར་མི་འདི་ག་གིས་ཁས་ལེན་འབད་ཚུགས་ལགས། ད་ཕྲང་སྟེ་ར་ཞུ་གེ། རྒེད་འོག་ལ་ལུ་ཅིག་ནང་བདག་སྐྱོང་འདི་ཚུ་མེན་ལགས། ཕུང་དཀྲུག་སྲིད་དཀྲུག་འབད་མི་ར་ལགས། ད་ཨ་ནི་འདི་མ་པ་རང་རང་སོ་སོ་གི་རྒེད་འོག་གི་ཏེ་ཕྱག་ལཱ་གནང་ཐངས་ལུ་ར་ཅིག་འདི་ཨ་ནི་ལུ་ར་རག་ལས་པས་ལགས། ད་ལ་ལུ་གིས་འདི་རུང་ང་བཟུམ་ཐོན་མི་གི་ཏེ་རྒེད་འོག་དཔེ་གཉིས་གསུམ་ཅིག་འདུག་ལགས། ཏེ་ད་ང་བཅས་ནཱ་ཐད་ཀར་དུ་ད་ལྟོ་འཇམ་མཁར་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ལུ་འདི་ནཱ་ད་ལྟོ་ཚུན་ཚོད་འདི་ངན་ལྷད་ཐལ་ཏེ་གིས་ཏེ་ཨ་ནི་མེད་ལགས། ཏེ་ཨ་ནི་མེད། ཏེ་ད་ལས་ནཱ་ད་ལས་ཕར་ཡང་མི་ཐོན་དོ་འོང་ལགས། ད་ང་བཅས་ནཱ་ཞི་གཡོག་ཕྱག་ལཱ་གནང་མི་འདི་ཚུ་གིས་ཡང་ཏེ་རྩ་བ་གསུམ་དཔང་དུ་བཙུགས་ཏེ་གིས་ར་ཕྱག་ལཱ་མཛད་མི་ཙང་ཙང་ར་ཨིན་ལགས། ད་རུང་བཙག་འཐུ་ལས་གྲུབ་མི་འདི་ཚུ་གིས་ཕྱག་ལཱ་ག་དེ་སྦེ་གནང་དོ་ག་ལེགས་ཤོམ་སྦེ་ར་ལྟ་རྟོག་འབད། ཏེ་འཆར་དངུལ་འདི་ཚུ་བགོ་བཀྲམ་འབད་དེ་ར་འབད་ཟེར་རུང་ཚོགས་སྡེ་ནང་ལུ་འཆར་དངུལ་འདི་ཚུ་བགོ་བཀྲམ་འབད་དེ་ར་འབད་ག་ཏེ་གོང་དུ་ལུ་ཨ་ནི་སྦེ་འགྱོ་དོ་ག། ཨ་ནི་མ་བཏུབ་པ་ཅིན་མི་བཏུབ་པས། ད་ཨ་ནཱ་ལུ་འདི་ཨ་ཙི་ཅིག་དགོཔ་འདུག་ཟེར། ལགས། ཁོང་ལྟ་རྟོག་པ་འདི་ཚུ་གིས་ཡང་ཏེ་ཨ་ནི་སྦེ་གྲོས་འབུལ་ཕུལ་སྦེ་ཏེ་ལེགས་ཤོམ་སྦེ་ར་ཞིབ་ཞིབ་སྦེ་ར་ཏེ་ང་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི། ལགས། དམངས་མིའི་ཁ་ཐུག་ལས་ལགས། ད་ལྟོ་བདག་སྐྱོང་གིས་ཞུ་དོ་བཟུམ་སྦེ་ག་ར་གིས་མེན་ཟེར་རེ་རེ་གཉིས་གཉིས་ཀྱིས་སྲིད་ཀྱི་དབང་དུ་ཐལ་ནི་མས་ཟེར་བཙག་འཐུ་ལུ་གྲུབ་འབདཝ་ད་ལུ་ད་ཨ་ནི་འབདཝ་ད་ཕྱག་འདི་ལྷག་བསམ་རྣམ་དག་གི་སྒོ་ལས་མི་ཞུ་ཡི་ཟེར་བའི་གི་བརྡ་མཚོན་ཅིག་སྟོནམ་འབདཝ་ད་ལུ་ནཱ་གིས་ཐུགས་བཞེད་ག་དེ་སྦེ་གནང་དོ་ལགས། ང་བཅས་བཙག་འཐུ་གྲུབ་སྟེ་འོང་མི་འདི་ཚུ་ལུ་ནཱ་བདག་སྐྱོང་འགོ་དཔོན་གྱིས་ཨ་ནི་བཟུམ་སྦེ་ལྟ་རྟོག་འབད་ནི་གི་འདི་ཁག་ཆེ་ཟེར་མནོཝ་མས་ལགས། ལགས། ག་ཅི་ཟེར་བ་ཅིན་ད་མ་པ་ང་བཅས་ནཱ་བདག་སྐྱོང་འགོ་དཔོན་གྱིས་གསུང་དོ་བཟུམ་སྦེ་ང་བཅས་ནཱ་འཇམ་མཁར་རྒེད་འོག་འདི་ཨ་ནི་བཟུམ་སྦེ་ད་ལྟོ་ཚུན་ཚོད་འབད་དེ་ཡང་མེད་ལགས། ད་ལས་ཕར་ཡང་མི་འབད་དོ་འོང་ཟེར་མནོ་སྟེ་ཡོད་ལགས། ད་ཨིན་རུང་ད་ད་ལས་སྨོ་ལགས་ད་སླབ་མི་ཤེས་པས། བཙག་འཐུ་གིས་གྲུབ་སྦེ་ཨ་ནི་བཟུམ་སྦེ་འོང་ནི་འདི་གིས་ད་ཨ་ཙི་རེ་འདི་སྲིད་ནི་བཟུམ་ཅིག་ཡང་མཐོངམ་མས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་འཇམ་མཁར་འདི་ཕྱག་ལེགས་ཤོམ་སྦེ་ར་ཞུ་སྟེ་ཡོད་ཟེར་ཨ་ནི་བཟུམ་སྦེ་འགྱོ་ཡང་སྲིད་ཀྱི་འོག་ལུ་འགྱོ་སྟེ་ཡང་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ལྟོ་ང་མགོ་རྣོ་དང་ས་ནང་མ་བཞག་པར་ལོག་ཁྲི་འཛིན་ལུ་ཞུ་གེ་ལགས། ད་ཅི་ང་བཅས་ར་གི་ད་གོང་འཕེལ་གྱི་ལས་སྣ་ཚུ་བརྩམ་འབདཝ་ད་ལུ་ཁག་ཆེ་བ་ཅིག་ད་རྫོང་ཁག་འབད་རུང་རྒེད་འོག་འབད་རུང་སྤྱི་འོག་འབད་རུང་ག་ར་ནང་ལུ་མང་ཤོས་ཅིག་གིས་ད་ཁག་གསུམ་འདི་ཁག་ཆེ་ཟེར། དེ་ཡང་ཏེ་སོ་ནམ་ཞིང་ལམ་ལོ་ཟེར། གློག་མེ་ལོ་ཟེར། དེ་ལས་ཞིང་ཆུ་འཐུང་ཆུ་ལོ་ཟེར་ཏེ། ད་ཨ་ནི་ཚུ་ནཱ་ག་དེ་སྦེ་ཨིན་ལགས་ནཱ་རྒེད་འོག་ནང་ལུ་གོང་འཕེལ་གྱི་ལས་རིམ་ལགས། ད་ང་བཅས་ཀྱི་ཨ་ནི་འཆར་གཞི་གོང་འཕེལ་གྱི་ལས་སྣ་འབད་རུང་ང་བཅས་གཙོ་བོ་ང་བཅས་ཀྱི་ཕར་གནས་སྟངས་དང་དེ་མིན་ང་བཅས་ཀྱི་མི་སེར་དང་ས་གནས་ཀྱི་ཁོང་ཚུ་གི་མི་སེར་གྱི་ངོ་ཚབ་སྦེ་ཚོགས་པ་བཙག་འཐུ་གྲུབ་མི་འདི་ཚུ་གིས་ང་བཅས་ཀྱི་ཁོང་ཚུ་གི་ཏེ་སྟབས་མ་བདེཝ་ཡོད་པ་ཅིན་ང་བཅས་ལུ་ད་རྒེད་འོག་བདག་སྐྱོང་ལུ་སྙན་ཞུ་ཕུལ། ཏེ་ང་བཅས་རྒེད་འོག་བདག་སྐྱོང་གིས་ཏེ་ནཱ་ཏེ་ཐད་ཀར་དུ་དཀའ་ངལ་སེལ་དགོཔ་དང་ཏེ་འཆར་གཞི་གོང་འཕེལ་གྱི་ཡོད་པ་ཅིན་ཐད་ཀར་རི་བ་རི་ང་བཅས་མི་སེར་གྱིས་དགོཔ་ར་ཏེ་ང་བཅས་ཕྲང་སྦེ་ཞུ་བ་ཅིན་ང་བཅས་བཙག་འཐུ་གི་གྲུབ་མི་མི་སེར་འདི་ཚུ་གིས་ཏེ་ཐད་ཀར་དུ་མི་རེ་ངོ་རེ་ལུ་ཏེ་ང་བཅས་ཀྱིས་འབད་མི་ཚུགས་པས་ཟེར་ཞུ་ནི་ལགས། སྤྱིར་བཏང་ཕར་དཀའ་ངལ་ཡོད་པ་ཅིན་ང་བཅས་ཀྱི་རྒེད་འོག་ཚོགས་སྡེ་གིས་ད་ཨ་ནི་གི་རྐྱངམ་ཅིག་མེན་པར་གཞན་གྱི་དཀའ་ངལ་ཡང་ཐོན་པ་ཅིན་ང་བཅས་ཀྱིས་ཏེ་བལྟ་དགོཔ་འདུག་ཟེར་ཞུ་ནི་ལགས། ཏེ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་གྲུབ་ཐངས་དང་རྩ་ཁྲིམས་ཆེན་མོ་ལས་མ་འགྱུར་ཅིག་སྦེ་ང་བཅས་ཀྱིས་ཕྱག་ཞུ་ནི་གི་ད་མི་སེར་འདི་ཚུ་ལས་ད་དམངས་གཙོ་གི་ལམ་ལུགས་ཨིན་པས། གཙོ་བོ་ང་བཅས་ཀྱི་མི་སེར་གྱི་ག་སུ་ལེ་ཝེལ་ནང་ག་དེ་སྦེ་ཡོད་ག་སྟབས་མ་བདེཝ་ཡོད་པ་ཅིན་ང་བཅས་ཀྱིས་ཐད་ཀར་དུ་བཏང་དགོཔ་ཡོད་མི་འདི་ཚུ་ལུ་ང་བཅས་ཀྱིས་བཏང་དོ་ཟེར་ཞུ་ནི་ལགས། ཏེ་ག་ཅི་ཟེར་བ་ཅིན་ད་མི་སེར་འདི་ཚུ་གིས་ཨ་ནི་བཟུམ་དཀའ་ངལ་ཡོད་པ་ཅིན་ང་བཅས་ཀྱིས་ཐད་ཀར་དུ་ལ་ལུ་གིས་ངན་ལྷད་ཀྱི་དབང་དུ་ད་ཅི་ཞུ་དོ་བཟུམ་སྦེ་འགྱོ་ནི་ཡང་ཉེན་ཁ་འདུག་ལགས། མི་རེ་རེ་གཉིས་གཉིས་ཀྱིས་ཕར་ཨ་ནི་བཟུམ་འགྱོ། ད་མི་སེར་ཕར་གོ་ཤེས་ཉན་ཤེས་འདི་ཚུ་ལ་ལུ་ཨ་ནི་འདི་ཚུ་གིས་ཕར་ཨ་ནི་བཟུམ་འབད་བ་ཅིན་ཏེ་དེ་ཡང་ང་བཅས་ཀྱིས་བརྟག་དཔྱད་འབད་དགོཔ་འདི་ང་བཅས་རྒེད་འོག་ཚོགས་སྡེ་གིས་ད་རྒེད་འོག་བདག་སྐྱོང་གིས་ང་བཅས་ཀྱིས་ལྟ་རྟོག་འབདཝ་ད་བཏུབ་ག་མི་བཏུབ་ག་ཟེར་ང་བཅས་ཀྱིས་འབད་རུང་ཏེ་ཀོ་ཤིན་མཱརཀ་ཅིག་ག་དེ་སྦེ་ཟེར་ང་བཅས་ཀྱིས་ད་ཅིག་ཨ་ནི་ཞུ་ནི་གི་ད་འཕྲོ་མཐུད་སྦེ་ར་གོ་སྐབས་ལེན་སྦེ་ཞུ་དགོ་པས་ལགས། ཏེ་བདག་སྐྱོང་འགོ་དཔོན་ཟེར་མི་འདི་ང་བཅས་ཀྱིས་དགོཔ་སྦེ་ར་བྱོན་མས་ལགས། ད་ཅི་ཞུ་དོ་འདི་ཏེ་ཨ་ནི་འབད་ནི་འདི་གིས་ག་ཅི་སྨོ་ཟེར་བ་ཅིན་ང་བཅས་ཕར་ལྟ་རྟོག་ཅིག་འབདཝ་ད་ང་བཅས་ཀྱིས་ངན་ལྷད་ཧོངས་ལུ་ཤོར་ནི་མས་ལགས། ཕར་མི་སེར་ཐད་རི་བ་རི་ད་སྤྱི་འོག་ནང་མི་སེར་འདི་ཚུ་ཡང་སོང་དགོཔ་འདུག་ཟེར་བ་ཅིན་ད་ང་དང་ཚོགས་པ་ཅིག་འབྲེལ་བ་ཡོད་པ་ཅིན་ཅིག་ཏེ་ཨ་ནི་དང་ལྟ་བའི་ང་ད་མ་དངུལ་ཡང་ཨ་ནི་བྱིན་ནི་གི་ཉེན་ཁ་སྲིད་ནི་མས་པ་ལགས་སྨོ། ལགས། ཏེ་ཅིག་ང་བཅས་ག་དེམ་ཅིག་ལཱ་འབད་རུང་ཏེ་ལས་རེ་ཅིག་སྐབས་དང་བར་བར་ལུ་ཏེ་ང་བཅས་ཀྱིས་ངན་ལྷད་ཧོངས་ལུ་ཤོར་ནི་གི་ཏེ་ང་བཅས་ཀྱིས་ལྟ་རྟོག་འབད་མི་བདག་སྐྱོང་འགོ་དཔོན་ཏེ་ག་དེ་སྦེ་ཨིན་ན་ཏེ་ཨ་ནི་གི་པོརོ་པོ་ཟལ་ཅིག་བཙུགས་དགོ་པས། པོརོ་པོ་ཟལ་བཙུགས་ཏེ་ཏེ་ང་བཅས་ཀྱིས་ཨེམ་ཅིག་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་ཨེམ་ཅིག་མིན་འདུག་ལགས། ཏེ་ག་ཅི་ཏེ་ཡང་ལ་ལུ་ཅིག་ང་བཅས་ཀྱིས་ད་མཉམ་འབྲེལ་སྦེ་སོ་ནམ་གྱི་ཡོད་པ་ཅིན་སོ་ནམ་རྒྱ་སྐྱེད་ཀྱིས་གནང་དགོ་པས། ཏེ་སྒོ་ནོར་གྱི་འབད་བ་ཅིན་སྒོ་ནོར་གྱིས་གནང་། འདི་དང་འདྲ་སྦེ་ང་བཅས་རྒེད་འོག་གི་ཧོངས་ལས་བདག་སྐྱོང་འགོ་དཔོན་གྱིས་གནང་བ་ཅིན་མི་སེར་གྱིས་ཡང་ལོ་བདེ་བས་ལགས། ཏེ་ལ་ལུ་ཅིག་ང་བཅས་ཀྱིས་ཕར་མ་དངུལ་དང་འཆར་གཞི་འདི་ཚུ་ཕར་བཏངམ་ད་ཡང་ཨ་ནི་ཁོང་ཚུ་གི་རྒྱབ་སྐྱོར་པ་ཁོང་ཚུ་གི་སྤུན་ཆ་གིས་ཨིན་ཟེར་ཨ་ནི་ལགས། ངན་ལྷད་ཀྱིས་སུན་ནི་མས་ལགས། ཏེ་ང་བཅས་ཀྱིས་དྭངས་གསལ་དང་ཏེ་ཨ་ནི་གི་བདག་སྐྱོང་འགོ་དཔོན་དང་ཏེ་ཕར་མ་དངུལ་བཏངམ་ད་ཡང་ང་བཅས་ག་དེ་སྦེ་འགྱོཝ་མས་ག། ཏེ་ང་བཅས་ཀྱི་ཨིང་སྐད་ནང་ཡང་འདུག་ལགས། བ་ཇེཊ་ཕར་བཏང་ཐངས་ཀྱི་ལམ་ལུགས་དང་ཏེ་ལ་ལུ་ཅིག་རྫོང་ཁག་ང་བཅས་ས་གནས་གཞུང་གི་བཙག་འཐུ་གྲུབ་མི་རྫོང་ཁག་ཡང་མ་མཁྱེནམ་ང་བཅས་འབྲུག་པའི་གི་ཨིན་པས། ཡི་གུ་ཨ་ནི་ཡང་མ་མཁྱེནམ་ད་འབདཝ་ད་ཏེ་ད་ལགས། ཨིང་སྐད་དང་ཟུང་འབྲེལ་ཡོད་མི་ང་བཅས་ཀྱི་བདག་སྐྱོང་འགོ་དཔོན་གྱིས་ཏེ་ཕན་པའི་ད་ཕར་འཆར་གཞི་མ་དངུལ་བཏངམ་ད་ཡང་ང་བཅས་རྒེད་འོག་གི་ད་ལེགས་ཤོམ་སྦེ་ང་བཅས་ཀྱི་འགན་ཁུར་ཡོད་མི་འདི་ང་བཅས་ཀྱིས་ཕར་མ་ཤེས་མི་འདི་ཕར་ལམ་ལུགས་དང་འཁྲིལ་ཏེ་ར་ང་བཅས་ཀྱིས་ཏེ་འཆར་གཞི་གོང་འཕེལ་འདི་ད་དཀའ་ངལ་ཡོད་པ་ཅིན་ལམ་མེད། ཏེ་ཆུ་གཡུར་དང་འཐུང་ཆུ་གི་ཏེ་ང་བཅས་ཐད་ཀར་དུ་མི་སེར་ལུ་དཀའ་ངལ་སེལ་དགོཔ་ཨིན་པས། ཏེ་དཀའ་ངལ་ངེས་ཏིག་ཡོད་པ་ཅིན་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་དོ་ལགས། ལགས། ཏེ་དཀའ་ངལ་མེད་པ་ཅིན་ང་བཅས་ཀྱིས་ད་ཏེ་ཧ་ལམ་ཅིག་སྦེ་ད་ག་དེ་སྦེ་ཨིན་ན་ཏེ་བདག་སྐྱོང་འགོ་དཔོན་གྱིས་ལམ་སྟོན་རྒྱབ་སྐྱོར་ཅིག་ང་བཅས་ལུ་གནང་དགོ་པས་ལགས། ཐད་ཀར་དུ་མི་སེར་གྱིས་སླབ་ད་ལམ་སྟོན་མ་བཏུབ་པར་འབད་བ་ཅིན་ད་ཅི་བདག་སྐྱོང་འགོ་དཔོན་དང་དམངས་མི་གིས་གསུང་དོ་བཟུམ་སྦེ་ཏེ་ངན་ལྷད་ཀྱི་དབང་ལུ་ཤོར་ནི་གི་ཉེན་འདུག་ཟེར་ཞུ་དོ། ལགས། ཨ་ནི་ལྟ་མ་ང་ལྟ་མ་ར་ཞུ་ནི་ཡོད་ལགས། ད་ང་གིས་ཁྲི་འཛིན་དང་ཁྲི་འཛིན་འབད་རུང་ར་འདྲ་མཉམ་གོང་འཕེལ་ཟེར་མི་འདི་ང་ལྟ་མ་ལོག་ཞུ་གེ་ལགས། ཏེ་ད་ཕྱོགས་ག་དེ་སྦེ་བཟུམ་ཨིན་ན་ཉེ་རིང་ག་དེ་སྦེ་ཆེ་ན་ལྟ་མ་ཞུ་འོང་ལགས། ད་ཤོང་ཅིག་ལོགས་ཅིག་ཁ་ལས་ད་ཅི་ང་གོང་ལུ་ཞུ་བཟུམ་སྦེ་ཕྱག་ལཱ་མེདཔ་བཟུམ་སྦེ་ལོགས་ཅིག་ཁ་ལས་མང་ཤོས་ཅིག་གིས་ར་གནམ་མེད་ས་མེད་ཕྱག་ལཱ་འདི་མང་སུ་བཟུམ་སྦེ་ལགས། ག་ཏེ་ནང་ཡང་བདག་སྐྱོང་འགོ་དཔོན་གྱིས་ལགཔ་འདི་བཙུགས་དགོ་པས་ཟེར་ལགས། ཕར་ཡང་བདག་སྐྱོང་གིས་འབད་དགོ་པས། ཚུར་ཡང་འབད་དགོ་པས། ཕར་ཚུར་ཡར་མར་པུ་ར་འབད་དགོ་པས། ཏེ་ཨ་ནི་ག་ཏེ་ལགཔ་བཙུགསཔ་ད་ལུ་ད་ག་ཏེ་གྲུབ་འབྲས་མ་ཐོན་པས། ལཱ་འདི་ལེ་ཤ་ཡོད་པས། འདི་གི་གནས་སྟངས་མི་ཤེས་ག་ལགས། ང་བཅས་བདག་སྐྱོང་འདི་ཚུ་གིས་ད་ག་ལྷོད་ས་དང་ག་ཅི་ལས་སྣ་ག་ཅི་ར་འབད་རུང་ད་ལགཔ་འདི་རྐྱབ་ནི་མེད་ལགས། ཏེ་དམ་ཅིག་ལུ་ཏེ་ལམ་ལུགས་ཀྱིས་ཡང་མི་ཆོག་པས་ལགས། ད་ང་བཅས་ཀྱིས་འབད་ཆོགཔ་འདི་ང་བཅས་ཀྱིས་ལགཔ་རྐྱབ་ཡང་རྐྱབ་དོ། ང་བཅས་ཀྱིས་རྐྱབ་ཡང་རྐྱབ་དགོ་པས་པ་ལགས། ད་ག་དེམ་ཅིག་སྦེ་ཏེ་མ་འོངས་ལུ་ཏེ་སྟབས་མ་བདེཝ་རེ་ཐོནམ་འདྲཝ་ཅིག་འབད་བ་ཅིན་ ཏེ་གདམ་སུ་ཅིག་ཏེ་གདམ་དགོ་པའི་མི་ངོམ་ཅིག་འདི་ང་བཅས་བདག་སྐྱོང་སྦེ་སྡོད་ནི་མས་པ་ལགས། ཏེ་ད་ལགཔ་བཅག་དགོ་པའི་ས་གོ་ནང་འདི་ང་བཅས་ཀྱིས་ཏེ་གཡང་ཟ་བ་ཟ་ར་མེད་པས། ད་ལམ་ལུགས་ནང་ལུ་དེ་སྦེ་བཀོད་དེ་འདུག། ད་ང་བཅས་ཀྱིས་ཨ་ནི་བཟུམ་འབད་བ་ཅིན་མ་པ་ལས་ར་མི་བཏུབ་ཟེར་ང་བཅས་ཀྱིས་འདི་སྦེ་ར་འབད་དོ། ད་འདི་གི་ནང་དོན་ནི་ལས་ང་བཅས་ཀྱིས་ལགཔ་མང་ཤོས་ཅིག་ང་བཅས་ཀྱིས་ག་ཏེ་ལུ་རྐྱབ་དོ་ཟེར་བ་ཅིན་ཏེ་ང་བཅས་ཀྱི་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་བཟོ་བའི་གི་སྐབས་སུ་ལུ་ཏེ་ང་བཅས་བདག་སྐྱོང་གིས་ཨ་ནི་ནང་ཐད་ཁར་འབད་བ་ཅིན་ཁོང་ཚོགས་སྡེ་ལས་འཆར་གཞི་གྲུབ་པའི་གི་ཏེ་འཆར་དངུལ་དང་འཆར་གཞི་འདི་ཚུ་ཏེ་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་འདི་གིས་ཨ་ནི་བཟོ་ནི་གི་ནང་ལུ་ང་བཅས་ཀྱིས་འགན་ཁུར་ཧྲིལ་བུམ་སྦེ་ང་བཅས་ཀྱིས་འབག་སྟེ་གི་སྦེ་དེ་ལས་ང་བཅས་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ལུ་ཏེ་བདག་སྐྱོང་གིས་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ལགས། དེ་ལུ་འདི་ནང་དོན་ནི་ལས་ད་རུང་ཚོགས་སྡེ་ཚོགས་པའི་གི་སྐབས་སུ་ལུ་དེ་ནང་ལུ་ང་བཅས་ཀྱིས་ཏེ་རྒེད་འོག་ཚོགས་སྡེ་གི་དྲུང་ཆེན་གྱི་འགན་ཁུར་ཅིག་སྦེ་འབག། དེ་ནང་ལུ་ལྟ་རྟོག་པ་གི་འགན་ཁུར་ཅིག་ཡང་འབག། དེ་ལས་འཆར་གཞི་འདི་ཚུ་བརྩམ་པའི་སྐབས་སུ་ལུ་ཏེ་ལ་ལུ་གིས་རང་གི་ཕྱོགས་སུ་ར་གནམ་མེད་ས་མེད་ཨ་ནི་གོ་སྐབས་ལེན། རང་གི་ཕྱོགས་སུ་འདི་ར་ལེགས་ཤོམ་འགྱོ་ནི་གི་དཔའ་རྐྱབ་མི་ཐོན་མས་པ་ལགས། ཏེ་དེ་སྐབས་རང་རང་ས་གི་ཏེ་རང་གི་ཧོངས་ཏོ་ལུ་ལེགས་ཤོམ་འགྱོ་བ་ཅིན་དགའ་མི་ཙང་ཙང་འབད་ནི་འདི་གིས་ད་ཨ་ནི་སྐབས་སུ་ལུ་ང་བཅས་ཀྱིས་དེ་སྦེ་མི་བཏུབ་ཟེར་དེ་སྦེ་མེན་ཟེར། ཏེ་ཨ་ནི་སྦེ་དགོངསམ་ཞུ་རྐྱབ་དགོ་ཟེར། ཏེ་ང་དགོཔ་ཁག་ཆེཝ་མེན། ཏེ་ད་ལྟོ་གཏམ་བཤད་རུང་བཏུབ་པས་ཟེར། ད་ཨ་ནི་བཟུམ་སྦེ་ང་བཅས་ཀྱིས་ཤེསཔ་མཐོངམ་ཅིག་ཁོང་ལུ་ཞུ། མ་ཤེས་ཏེ་ར་འབད་ཟེར་ཅི་རུང་ཏེ་ཕར་ཚུར་ལས་འདྲི་ཨ་ནི་སྦེ་སྦེ་ང་བཅས་ཀྱིས་ཏེ་བདག་སྐྱོང་གིས་ཨ་ནི་སྦེ་འབད་དོ་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ད་མ་ང་འདི་ད་འཆར་གཞི་བརྩམས་ཏེ་ལས་སྣ་འདི་ཚུ་འགོ་འདྲེན་འཐབ་འགྱོ་དོ་ལུ་གདོང་ལེན་གྱི་སྐོར་ལས་ང་ད་མ་འཕྲོ་མཐུད་དེ་ཞུ། ལགས་སོ། སོ་ནམ་རྒྱ་འགོ་དཔོན་ལགས། མ་པ་སྤྱིར་བཏང་ད་ཅི་ངོ་སྤྲོད་ནང་ལུ་ད་ཁྲི་འཛིན་གྱིས་ཞུ་དེ་གྱངས་ཁ་རྒེད་འོག་གི་ཁ་ཐུག་ལས་དངུལ་ཐོག་གི་རིགས་འབད་རུང་འབྲུ་སྣ་གི་རིགས་འབད་རུང་དེ་ལས་འོང་འབབ་ཅིག་ཏེ་ང་བཅས་ཐ་ལ་ལས་བརྟེན་ཏེ་གིས་སྦེ་འབད་དོ་ཟེར་མི་འདི་ལེ་ཤ་ཅིག་ར་ཞུ་གནང་ནི། ཨིན་དེ་འབད་རུང་ད་ས་གོ་ནང་ཕྱག་ལཱ་ངོ་མ་གནང་མི་ཅིག་ཁྱེད་འབདཝ་ད་ལུ་མི་སེར་ཚུ་གི་ཁ་ཐུག་ལས་ལགས། འབྲུ་སྣ་འབད་རུང་དངུལ་ཐོག་གི་འབད་རུང་ནང་ལུ་གཙོ་བོ་ག་ཅི་ལུ་བརྟེན་ཏེ་གིས་སྦེ་འབད་འབདཝ་ད་ལུ་ནཱ་གིས་རྒྱབ་སྐྱོར་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་དང་པ་ལགས། ང་བཅས་སོ་ནམ་གྱི་འབད་བ་ཅིན་གཙོ་བོ་ར་རས་ཅིག་ལགས། དེ་ལས་གེ་ཛ་ཅིག། དེ་ལས་གཞན་མི་ཨ་ཙི་རེ་འབད་དོ་ལགས་བིན་དི། དེ་འབདཝ་ད་ང་བཅས་ཁ་ཐུག་ལས་ཁོང་ག་དགོ་མི་འདི་ང་བཅས་ཚོགས་པ་འདི་ཚུ་སྒྲིག། དེ་ལས་ཁོང་ལས་ཨ་ནི་ང་བཅས་ལེན་དོ་ལགས། ཐོ་ཅིག་ལེན་སྦེ། ལགས། ཏེ་ང་བཅས་ཨ་ནི་རྒེད་འོག་ཚོགས་སྡེ་སྐབས་ལུ་ཨ་ནི་དགོ་པས་མས་ཟེར། སོན་གྱི་རིགས་ཨ་ནི་དགོ་པས་མས་ཟེར། དཔེ་འབད་བ་ཅིན་དང་ཕུ་གི་ཨ་ནི་འབྲུ་སྣ་གི་རིགས་འདི་ཚུ་ད་མིན་འདུག་ལགས། ཨ་ནི་གི་དེ་ལས་ང་བཅས་རྩ་བ་བཏོན་དོ་ལགས། ཁ་ཙ་ཙམ་ཅིག་ལགས་ང་ཁ་ཙ་ཨ་ནི་སུའིཊ་བག་ཀུའིཊ་འདི་གི་ཨ་ནི་སོན་ཅིག་བཀྲམ་སྤེལ་འབད་ལགས་ཁ་ཙ། ཡ་ལགས། ཁ་ཐོག་ས་ལས་ཕར་ལགས། ཨ་ནི་བཟུམ་འབད་དོ་ལགས། དེ་ལས་ཁོང་ལོ་ཐོག་མེདཔ་འགྱོཝ་ད་ལུ་དེ་ལས་ཁོང་གིས་ཨ་ནི་ང་བཅས་ཡང་ནད་འབུབ་ཅིག་ཡོད་པ་ལགས། དེ་གི་སྨན་འདི་ཚུ་ཡང་ཐོ་འདི་ཚུ་འདུག། དེ་ལས་ང་བཅས་ཀྱིས་ཕར་ཨ་ནི་སྦེ་ཁོང་ལུ་སཔ་ལའི་འབད་དོ་ལགས། ཁོང་ལུ་སྤྲོད། དེ་ལས་དེ་འདི་སྨན་གྱི་རིགས་འདི་ཚུ་འདི་ཁོང་ཏི་རུ་སྤྲོད་དགོ་ལགས། དེ་ལས་སོན་གྱི་རིགས་འདི་ཚུ་ཡང་ང་བཅས་ཀྱིས་པྲོ་ཇེཀཊ་ནང་ལས་ཉོ་མི་འདི་ཁོང་20% cost sharing སྦེ་བཏང་དོ་ལགས་ད་རེས་ནངས་པ་འདི་ལགས། དེ་ལས་ང་བཅས་རྒེད་འོག་ཚོགས་སྡེ་གི་ཨ་ནི་ནང་འཛིན་མ་དངུལ་གྱི་འདི་ཁོང་སྟོང་པ་སྦེ་ཕུལ་དོ་ལགས། ལགས་སོ། ད་ཟེར་ད་ཅི་ད་ལྟོ་ནཱ་གི་ནད་འབུབ་ཟེརཝ་ད་ལུ་ད་མ་པ་ཤར་ཕྱོགས་རྫོང་ཁག་གི་རྒེད་འོག་མང་ཤོས་ཅིག་ནང་ལུ་ཨིན་མས་ལགས། ཏེ་ནད་འབུབ་ཨར་མི་ཝརམ་ཟེར་མི་གེ་ཛ་ལུ། དེ་ད་ལུ་ནད་ག་ར་ཐོན་ཚར་གེ་ཛ་ལུ་མེདཔ་བཏང་ཚར་བའི་ནཱ་གིས་སྨན་མཁོ་སྒྲུབ་སྦེ་བཀྲམ་སྤེལ་འབད་ནི་གི་འདི་ཕན་ཅིག་མི་ཐོགས་ནི་མས་མེན་ཏེ་ལགས། ད་ཧེ་མ་ལས་ཐུགས་བཞེད་མ་གནང་མེན་ན་ཟེར། ཏེ་ལོ་དག་པ་ཅིག་གི་ཧེ་མ་ལས་ར་ཐོན་ཡི་ཏེ་ལགས་འདི། ནད་འབུབ་ཟེར་ད་ནམ་ཐོན་ག་སླབ་མི་ཤེས་པས་ལགས། ལགས། བི་ཀོཛ་ཨ་ནི་ང་བཅས་པི་རི་ཌིཀཊ་འབད་མི་ཤེས་པས་ལགས། ལགས། བཊ་ང་བཅས་འདི་པི་རི་པེརཌ་འདི་ཡོད་ལགས། དེ་འབདཝ་ད་ཨ་ནི་ནད་ཨ་ནི་འབུབ་འདི་ཨར་མི་ཝརམ་འདི་ཐོནམ་ད་ལུ་ང་བཅས་འབྲུག་པའི་འབད་བ་ཅིན་ཨ་ནི་ས་ག་ཟླཝ་ཟེར་ཅིག་མས་པ་ལགས། ཟླཝ་བཞི་པ་འདི་ནང་ལགས། ལགས། ཏེ་ཁོང་ཨ་ནི་དུས་བཟང་ཨིན་ཟེར་ཁོང་ལ་ལུ་གིས་བཏོན་མི་བཏུབ་པས་ལགས། སྨན་བཏོན་མི་བཏུབ་པས་ལགས། ལགས། ཏེ་ལ་ལུ་བཏོན་བཏོན་མི་བཏོན་འདི་ཚུ་ཕན་ཐོགས་པས་ལགས་མ་པ་འདི་ལགས། ལགས། བཊ་ཁོང་མང་ཤོས་ཀྱིས་ར་སྨན་བཏོན་མི་བཏུབ་པས་ལགས། ཁོང་ཨ་ནི་ཨ་ཙི་སྡིག་པོ་ལུ་ཨ་ཙི་ཆེ་སྟེ་སྦེ་ལགས། ཨ་ནི་འབད་དོ་ལགས། ད་ད་ཅི་ནཱ་གིས་ནཱ་ས་གནས་ནང་ལུ་ཕྱག་ལཱ་གནང་ཕྱག་ཞུ་འབདཝ་ད་ལུ་ཉམས་མྱོང་ག་དེ་སྦེ་ཐོབ་ཅི་ང་ཞུ་ནི་མས་ལགས། རོགས་སོ་ནམ་མཁས་མཆོག་ཚུ་གིས་འབད་བ་ཅིན་ང་བཅས་ཕམ་འདི་ཚུ་གིས་སྔོན་དང་ཕུ་ཕམ་གྱིས་འབད་མི་གི་སྲོལ་འདི་དུམ་གྲ་ཅིག་འགྱུར་བཅོས་འབད་དགོ་པས་ཟེར་ལགས། གེ་ཛ་འདི་ཨིན་ཅི་མིན་ཅི་ཟླཝ་གསུམ་དང་བཞི་ནང་བཙུགས་དགོཔ་མེད་ཟེར་ལགས། ཟླཝ་བདུན་དེ་ཅིག་ནང་ལུ་བཙུགས་འབད་བ་ཅིན་ནད་མ་ཐོན་ལས་ཧེ་མ་ར་གེ་ཛ་འདི་ཚོང་འོང་ཟེར་དེ་སྦེ་འདུག་པ་ལགས། དེ་ནཱ་གིས་ག་དེ་སྦེ་མི་སེར་ལུ་བརྡ་སྤྲོད་འབད་དོ་ཏེ་ལགས། མ་པ་ཨ་ནི་འདི་ཀོརོབ་པིང་ཀེ་ལེན་ཌར་ཨིན་མས་པ་ལགས། ཀོརོབ་པིང་ཀེ་ལེན་ཌར་འདི་མ་པ་ཧེ་མ་གི་འདི་ཚུ་ཁོང་ཉམས་མྱོང་ཅིག་འདུག་ལགས། དེ་འདི་དེ་འབདཝ་ད་ད་རེས་ནངས་པ་ཧེ་མ་དང་ད་ལྟོ་མི་འདྲ་ཡ་ལགས། བི་ཀོཛ་ཨོཕ་ང་བཅས་ཀྱི་ཨ་ནི་དཔེ་འབད་བ་ཅིན་ཅུ་འཛོམས་པ་ལགས། ཀ་ལའི་མེཊ་དང་ཨ་ནི་ཅེནཇ་འགྱོ་ལགས། པ་ལགས། ཨ་ནི་འབད་ནི་འདི་གིས་བི་ཀོཛ་ཁོང་ཧེ་མ་ཨ་ནི་ཟླཝ་འདི་ནང་བཙུགས་པས་ཟེར། This time ད་རེས་ནངས་པ་ཨ་ནི་ཟླཝ་ནང་བཙུགས་པ་ཅིན་མ་པ་མི་ཐོན་ལགས། ལགས། བི་ཀོཛ་ཨོཕ་ཨ་ནི་ཨེ་ཌབ་ཊེ་ཤཱན་དང་ཀ་ལའི་མེཊ་ཅེནཇ་གིས་མས་པ་ལགས། ལགས། ཨ་ནི་འབད་ནི་འདི་གིས་ཁོང་ཨ་ནི་དུས་དང་བསྟུན་ཏེ་ར་ཨ་ནི་ཁོང་འགྱོ་མས་པ་ལགས། ཁོང་ལཱ་འབད་འབད་འབདཝ་ད་ལགས། ཏེ་མ་པ་ང་ཞུ་མི་འདི་ལགས། ད་རུང་ད་ལྟོ་ཟླཝ་གསུམ་དང་བཞི་ནང་བཙུགས་མི་འདི་ཟླཝ་དང་པ་དང་གཉིས་པ་ནང་བཙུགས་པ་ཅིན་བཏུབ་ག་ལགས། བཀལ་བཏུབ་ནི་མས་ག་ལགས། ཨ་ནི་འདི་ཨ་ནི་ལགས། ཨ་མི་ཝམ་ཐོནམ་ད་འདི་མ་པ་ཟླཝ་བཞི་ནང་ཐོནམ་མས་པ་ལགས། ཨོ། པཊ་གྲུབ་ད་འདི་ཁོང་ཟླཝ་གཉིས་ཨ་ནེམ་ཅིག་ཁར་གྲུབ་མས་པ་ལགས། ལགས། གྱངས་ས་བཏབ་ད་འདི་ལགས། པཊ་ཁོང་ཨ་ནི་གྱངས་ས་བཏབ་སྦེ་སྦེ་ཁོང་ནི་ཧའིཊ་ཟེར་སླབ་མས་པ་ལགས། ང་བཅས་ཀྱིས་འབད་བ་ཅིན། ལགས། ཨ་ནི་གྱངས་ས་གི་སི་ཊེཇ་འདི་ལགས། ཨ་ནི་ཁར་ཐོནམ་མས་པ་ལགས། ལགས། ཨ་ནི་ཨེགསི་པི་རི་ཡེནསི་ང་བཅས་ཀྱིས་ཨ་ནི་མེན་འདི་ཚུ་མཁོ་སྒྲུབ་འབད་སྦེ་གྲ་སྒྲིག་འབད་བཞག་དོ་ལགས་ས་ནི་འདི། ལགས། ཏེ་དེ་འབདཝ་ད some can spray, some can ཨ་ནི་བཞག་དོ་ལགས། ཨ་ནི་སྦེ་ལ་ལུ་གིས་སྨན་གཏོར་ལ་ལུ་གིས་གཏོར་མི་བཏུབ་པས་ལགས། ལགས། ད་ལེ་བེན་གཏོར་ནི་ཟེར་ང་བཅས་ཀྱིས་ག་ར་ང་བཅས་ཀྱིས་ཨ་ནི་སྨན་གཏོར་མི་གི་ཅ་ལ་འདི་ཚུ་བྱིན་ཁོང་ལུ་ཌེ་མོན་སི་ཊེཊ་འབད་དཔེ་སྟོན་ཨ་ནི་སྦེ་འབད་ནི་ལགས། ལགས་བཀའ་དྲིན་ཆེ། ཡ་འདི་རོགས་མི་སེར་གྱི་རེ་འདོད་དང་དང་འདོད་དང་འཁྲིལ་ཏེ་མས། རོགས་སོ་ནམ་རྒྱབ་སྐྱོར་སྦེ་ཞུ་དེས་ན་བུ་གིས་ར་མི་སེམས་མས་ཟེར་ལ་ལུ་གིས། ཏེ་ལ་ལུ་གིས་ཏེ་འབདཝ་མས་ཟེར་ལགས། ལགས་སྒོ་ནོར་ལགས། ད་སྒོ་ནོར་ལུ་ཡང་དེ་སྦེ་ར་ཞུ་དོ་ལགས། ང་ནཱ་འཇམ་མཁར་རྒེད་འོག་ནང་འབད་བ་ཅིན་མི་སེར་ཚུ་གིས་སྒོ་ནོར་དང་འབྲེལ་བའི་གི་ཏེ་ཐོན་སྐྱེད་ཚུ་ནང་ལུ་ད་གསོ་ནི་ནང་ལུ་འཚོ་སྐྱོང་འཐབ་ནི་ནང་ལུ་གཙོ་བོ་ག་ཅི་གུ་བརྟེན་དོ་ག་ཟེར་ལགས། ཏེ་ཅིག་དེ་སྦེ་ཞུ་དགོ་མི་འདི་ཡང་ལགས། ང་བཅས་ཤར་ཕྱོགས་ཀྱི་རྒེད་འོག་མང་ཤོས་ཅིག་གི་ནང་ལུ་བ་ནོར་ཨིན་ལོ་གཡུ་ནོར་ཨིན་ལོ་ཏེ་ད་རེས་ནངས་པའི་དེང་སང་གི་ཏེ་བེ་ལ་ཨིན་ལོ་ཟེར་མི་ཅིག་མ་གཏོགས་བྱ་གསོ་སྐྱོང་ལོ་ཕགཔ་གསོ་སྐྱོང་འཐབ་ནི་ཟེར་མི་འདི་གནམ་མེད་ས་མེད་རྣམ་རྟོག་ཡོདཔ་བཟུམ་སྦེ་གི་ལེ་ཤ་འདུག་ལགས། ཨ་ནི་ཅིག་ལགས། ནཱ་འདི་ང་བཅས་གཙོ་བོ་ར་ནོར་དང་དེ་ལས་བྱམོ་གཉིས་ཨ་ནི་གཉིས་རྐྱངམ་ཅིག་འདུག་ལགས། ཏེ་མ་པ་ཐོན་སྐྱེད་འབད་བ་ཅིན་ཨོམ་དར་ཚི་དེ་ལས་མར་དེ་ལས་སྒོང་རྡོག་ཨ་ནི་བཞི་རྐྱངམ་ཅིག་མས་ལགས་ནཱ་འདི། ལགས། ཨ་ནི་རྐྱངམ་ཅིག་ར་མས་ལགས་ནཱ་གི་ཐོན་སྐྱེད་འབད་བ་ཅིན་ལགས། ཏེ་མ་གཙོ་བོ་གཙོ་བོ་ར་ནཱ་གི་འཇམ་མཁར་ལུ་འབད་བ་ཅིན་ཏེ་ཇར་སི་གསོ་མི་འདི་ལུ་སྤྲོ་བ་འདུག་ལགས་ནཱ་འདི་འབད་བ་ཅིན། མ་ང་ད་ཅི་ད་ཅི་གསུངས་པས་ལགས། ད་མང་ཤོས་ཅིག་གི་ནང་ལུ་ད་ནོར་གསོ་སྐྱོང་འཐབ་སྟེ་ད་བྱམོ་འདི་ལུ་གཙོ་བོ་བསྟེན་མས་ཟེར། ད་འདི་ནི་འོང་འབབ་བཟོ་ཚུགས་པའི་གི་ནང་ལུ་ད་ཕགཔ་དང་ཉ་གསོ་སྐྱོང་འདི་ཚུ་ནང་ལུ་ག་ཅི་གཙོ་བོ་མ་བསྟེན་མི་ན་ཟེར་མི་ཅིག་ལགས། མ་པ་ཅིག་འདི་འབད་བ་ཅིན་ཨ་ནི་རི་ལི་ཇི་ཡས་ཀོན་ཕི་ལིཀཊ་མེན་ལགས། བི་ལིཕ་གི་ལགས་ཅིག་ཨ་ནི་རེ་མེན་ལགས་ཅིག་གཙོ་བོ་གཙོ་བོ་ར་ཨ་ནི་ཐོན་ལགས་ང་གིས་འདི། ལགས། གཞན་ག་ནི་ཡང་མ་མཐོང་ལགས། རི་ལི་ཇི་ཡས་སྐད་ཅིག་ཅིག་ལགས། ལགས། ད་མ་པ་འབྲུག་རྒྱལ་ཁབ་ཆོས་ལྡན་རྒྱལ་ཁབ་ཟེར་མི་ག་ར་ཆོས་སེམས་ཅན་ཨིན་ཟེར་གཟུགས་ཁ་ལས་ཤ་ར་བཞེས་ཏེ་འཚོ་སྐྱོང་འཐབ་ཟེར་བ་ཅིན་འདི་ག་དེ་སྦེ་ཨིན་ན་ང་གིས་འདི་ཞུ་ནི་རྩ་དང་པོ་ལས་ར་མེད་ལགས། ལགས། ད་དེ་ཟེར་ང་བཅས་ཀྱི་མི་སེར་ལུ་ཕྲང་སྟེ་ཞུ་བ་ཅིན་རང་མགོ་རང་འདྲོངས་བཟོ་དགོ་པས་ཟེར་གཉིས་ཀྱི་འོང་འབབ་བཟོ་དགོ་པས་ཟེར་གཞུང་གི་ཁ་ཐུག་ལས་གནམ་མེད་ས་མེད་དམིགས་བསལ་དུ་རོགས་སོ་ནམ་དང་ནགས་ཚལ་ལྷན་ཁག་ཁ་ཐུག་ལས་གཙོ་བོ་དེ་སྦེ་བསྟེན་མས་ལགས། སྒོ་ནོར་དང་འཚོ་བ་སོ་ནམ་ལུ་བརྟེན་ཏེ་འབད་དགོ། ལོགས་ཅིག་ཁ་ལས་མི་སེར་གྱི་ཁ་ཐུག་ལས་འདི་དང་འདོད་མེདཔ་འབད་བ་ཅིན་ང་བཅས་མི་སེར་ཡར་རྒྱས་ཅིག་ག་དེ་སྦེ་བལྟ་འོང་ག་ཟེར་མི་ཅིག་ལགས། གནམ་ལོ་2016ལུ་ང་བཅས་ས་གནས་གཞུང་སྐོར་ཐེངས་གཉིས་པ་བཙག་འཐུ་གྲུབ་ཅི། ང་ར་གི་ཧོངས་ལས་དང་སྒོ་ནོར་གྱི་དེ་ལས་རྒྱབ་སྐྱོར་ཐོག་ལས་ཏེ་ཁོ་གི་ལམ་སྟོན་དང་བཀའ་རྒྱ་ཐོག་ལས་ང་བཅས་ཁ་གཏད་ཕྱེད་མ་དང་ཕྱེད་མ་ལུ་གི་ཕགཔ་35དེ་ཅིག་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་ང་བཅས་ཡ་དགོན་སྡེ་གི་གཙོ་འཛིན་དང་ང་བཅས་ཀྱི་བར་ན་ཨ་ཙི་མིས་ཨན་ཌར་སི་ཊེན་ཌིང་སྟབས་མ་བདེཝ་ཡང་དེ་ཨིན་ཟེར་ཞུ་དོ་ལགས། ཁོང་ཚུ་གིས་ག་དེ་སྦེ་གསུངས་མི་སྨོ་ཟེར་བ་ཅིན་ད་ང་བཅས་ནང་པའི་གི་ཆོས་ལྡན་གྱི་རྒྱལ་ཁབ་ནང་ད་རྒཔོ་ཆེ་བཙག་འཐུ་གྲུབ་ཞིནམ་ལས་ཏེ་ད་ཕགཔ་གསོ་ནི་གི་འགོ་བཙུགས་ཡི་ཟེར། སྔོན་མ་ལས་ར་མ་བདེ་ཟེར། སྔོན་མ་གསོ་ནི་འདི་གསོ་ནི་ཧ་ལམ་ལོ་20ལྷག་ཅིག་ཨ་ནི་ཕགཔ་མ་གསོ་བར་ཨ་ནི་སྦེ་སྡོད་ནི། ད་ཁྱེད་ཀྱིས་ཨ་ནི་སྦེ་འབད་ནི་ཨིན་ན་ཟེར། ཏེ་ཨ་ནི་དང་པ་ཅིག་ཁོ་གི་དྲི་བ་ཏེ་ང་བཅས་ཧོངས་ལས་ད་མི་འབདན་ཟེར་ད་ང་བཅས་ཀྱི་གཞུང་གི་དམིགས་ཡུལ་དང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་གི་སྒྲུབ་ཐབས་ལུ་ཏེ་ནང་འདྲེན་འདི་ཏེ་བཀག་ཆ་དང་ཕྱིར་འཚོང་འབད་དགོཔ་གི་ཏེ་དམིགས་ཡུལ་ལས་ང་བཅས་ཨ་ནི་བཟུམ་མཛད་དོ་ཟེར། ཏེ་རྒཔོ་ང་ར་གི་ཧོངས་ལས་ད་ཁས་བླངས་གསལ་བསྒྲགས་དང་ཨ་ནི་རྩ་དང་པོ་ལས་མེད་ཟེར། ཏེ་ཨ་ནི་བཟུམ་འབད་ནི་དེ་ང་བཅས་ཨ་ནི་བཟུམ་ཡང་འབད་ད་ཡི་ལགས། ཏེ་ཅིག་འགོ་ཐང་འདི་ང་བཅས་ག་དེམ་ཅིག་ཞུ་རུང་ཕར་ཉན་མི་གིས་སྔོན་མ་ལས་ར་རི་ལི་ཇི་ཡས་བི་ལིཕ་འབད་ནི་དེ་གིས་ད་ཨ་ནི་བསད་ནི་འདི་ང་བཅས་གནམ་མེད་ས་མེད་སྡིག་པ་ཨིན་ཟེར། ཨ་ནི་འབད་ནི་དེ་གིས་ཁོང་ཚུ་གི་ལུ་ཧོངས་ལས་ར་ང་བཅས་ལུ་རྒྱབ་འགལ་འབད་ནི་དེ་ང་བཅས་ཀྱི་ཧོངས་ལས་ད་ཨ་ནི་ཏི་རུ་བཟོ་ཐབས་དང་གསུངས་དོ་བཟུམ་སྦེ་ད་ཏི་རུ་བཟོ་ཐབས་འདི་ད་ཕགཔ་གསོ་སྐྱོང་དང་ཏེ་ཉ་གསོ་སྐྱོང་ཏེ་ཨ་ནི་འདི་ཚུ་གི་ཨིན་པས་ལགས། ཏེ་ཨ་ནི་འབད་དེ་མི་སེར་འདི་ཚུ་གིས་ཐབས་མེད་ནི་དེ་གིས་ད་གསོ་ཐབས་ར་མེད་ནི་དེ་གིས་ང་བཅས་ག་དེམ་ཅིག་གོ་བ་བཤད་དེ་འབད་རུང་སྒོ་ནོར་གྱི་ཧོངས་ལས་ང་བཅས་ག་དེམ་ཅིག་རྒྱབ་སྐྱོར་འབད་རུང་ད་ང་བཅས་ཀྱིས་ནཱ་ཕགཔ་གི་སོན་དང་ཨ་ནི་ཚུ་མཁོ་སྒྲུབ་འབད་བཞག་རུང་ཏེ་ང་བཅས་ཀྱིས་གསོ་མི་མི་ཐོན་པས་ལགས། ཏེ་ང་བཅས་ཀྱིས་ལོ་ཨ་རྟག་ར་བཞིན་དུ་ད་སྒོ་ནོར་ཁ་ཐུག་ལས་ཨ་ནི་བཟུམ་འབད་དགོ་པས་ཟེར། ད་ཉེ་འདབས་ང་བཅས་ཁོ་ལོང་ཅིག་འགྱོ་དོ་ཟེར། ད་སྒོ་ཕག་ཤ་དང་ཏེ་ཨ་ནི་ཉ་གི་ཨ་ནི་ཕཱམ་འདི་ཚུ་བཙུགས་དགོ་པས་ཟེར། ད་མི་སེར་གྱིས་ཉན་དགོ་མི་འདུག་ལགས། ཏེ་ཁོ་ལོང་ཅིག་ལས་འགུལ་ཁོང་ཧོངས་ལས་འབད་རུང་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར། ཏེ་ཉ་གསོ་སྐྱོང་གི་ཨ་ནི་བཟོ་ཟེར། དེ་འབད་རུང་ནཱ་ག་དེམ་ཅིག་གོ་བ་བརྡ་སྤྲོད་སྤྲོད་རུང་མིན་འདུག་ལགས། ཏེ་གཙོ་བོ་ར་ང་བཅས་མི་སེར་གྱི་སོ་ནམ་དང་ཏེ་ཨ་ནི་ཁ་མིག་གི་ད་ལྟོ་ནཱ་རྒེད་འོག་གི་ཉེ་འདབས་ལུ་འབད་བ་ཅིན་བུ་རི་ལུ་བརྩོན་ཤུགས་དང་དེ་གཞན་གྱི་འབད་བ་ཅིན་ད་ཉིནམ་རེ་གི་ལས་མི་ནང་འགྱོ་སྦེ་ཨ་ནི་བཟུམ་འབད་མི་ར་ཏི་རུ་བཟོ་མི་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། སྒོ་ནོར་ལགས། ད་གཞུང་གི་དམིགས་གཏད་གཞུང་གི་སྲིད་བྱུས་གཞུང་གི་འཆར་གཞི་ལེ་ཤ་ཅིག་ཏེ་གཙོ་བོ་འདི་ལུ་བརྟེན་མས། ཏེ་ནཱ་གཞུང་ལྷན་ཁག་དང་ལས་ཁུངས་ཚུ་ནང་ལས་ཁྱེད་ལུ་ཁྱེད་ཀྱིས་ཚ་ག་མི་ཚུགས་བཀའ་དྲིན་དགོངས་ཁྲེལ་མི་འོང་མས་ག་ད་ལགས། ད་ལྟོ་ཚུན་ཚོད་དེ་བཟུམ་མ་ཐོན་ལགས། མ་པ་ཅིག་ནཱ་ཚ་ག་མ་ཚུགས་རུང་གཞན་ནཱ་འདི་དཔེ་འབད་བ་ཅིན་ད་ལྟོ་ང་འཇམ་མཁར་གྱི་སྐོར་ལས་སླབ་པ་ཅིན་ལགས། ང་བཅས་ནཱ་ནོར་གསོ་ནི་ལུ་སྤྲོ་བ་ཡོད་ཟེར་ད་ཅི་ར་གསུངས་ཡི་ལགས། ཏེ་འདི་ནཱ་ད་ལྟོ་ང་བཅས་ནཱ་འཇམ་མཁར་ལུ་དཔེ་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ཨོམ་ཡང་བསྡུ་ལེན་འབད་ནི་ལགས། ང་བཅས་ད་ནཱ་ཨོམ་གྱི་ཚོང་ཡང་འབད་ནི་ཏེ་སྒོང་རྡོག་ཚད་ཁ་ཡོད་ཕཱམ་ཡང་ང་བཅས་བྱམོ་གསོ་མི་ཕཱམ་སེ་མི་ཀོ་མར་ཤལ་ལགས། ལྔ་བདུན་ཅིག་ལགས། ལགས། ཏེ་ཅིག་ནཱ་ཚགས་ཁར་མ་ཚུད་རུང་ནཱ་ལེགས་ཤོམ་སྦེ་འདི་ད་ལྟོ་སྟབས་བདེ་ཡོད་ལགས། ལགས། བཀའ་དྲིན་ཆེ་ལགས། ཏེ་ད་ལྟོ་ང་དེ་སྦེ་ཞུ་འབདཝ་ད་ལུ་ལྟ་བུ་ར་ཞུ་དོ་ལགས། ད་ང་བཅས་ཀྱི་རྒྱང་བསྒྲགས་ཀྱི་ལས་རིམ་འདི་གཟིགས་འབདཝ་ད་ལུ་ཨ་ནི་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་གནམ་མེད་ས་མེད་ད་ལས་འདི་ལུ་གཙོ་བསྟེན་མས་ཟེར། ཏེ་སེམས་ཅན་གསོ་སྐྱོང་འཐབ་ཟེར་ཏེ་དེ་བཟུམ་མའི་ཤ་གི་རིགས་ནང་ལུ་གཙོ་བསྟེན་ཟེར་ཞུ་མས་ཟེར། དེ་རྩ་དང་པོ་ལས་མེན་ལགས། ད་འབད་ན་མ་འབད་ན་རང་གི་ཕྱག་ལུ་ཨིན་མས། དེ་འབདཝ་ད་ལུ་གཞུང་གི་སྲིད་བྱུས་ལམ་སྟོན་ཨིན་མི་འདི་ད་རུང་རྒེད་འོག་བདག་སྐྱོང་གི་འགོ་དཔོན་དང་ད་འདི་ནང་ཕྱག་ལཱ་གནང་མི་ཚུ་ལུ་དྲི་བ་མ་ཞུ་བ་ཅིན་ང་ཡང་བསམ་པ་མི་རྫོགས་ལགས། ད་གཞུང་གི་དམིགས་གཏད་སྒྲུབ་དགོཔ་འདི་ཡང་འདི་ཨིན་མས། ད་ཨ་ནི་འབདཝ་ད་ལུ་ཏེ་མ་པ་ད་ཅི་གོང་ལུ་བཟུམ་སྦེ་འབད་མ་འབད་འདི་རང་སོ་གི་ཏེ་སེམས་ཁར་དང་རང་གི་ལག་པར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཆོས་ལུ་ཆོས་སྐོར་ཞུ་མི་འབད་རུང་ཏེ་ཆོས་སེམས་ཅན་ཚུ་གིས་ད་རྒྱང་བསྒྲགས་ཀྱི་དེ་སྦེ་སེམས་ཤུགས་འབད་དེ་གིས་སྦེ་མི་ལུ་འཇིགས་སྐུལ་རྐྱབ་མས་ཟེར་ཐུགས་བཞེད་མ་གནང་ཞུ་ནི་ལགས། ལགས་སོ། ད་ཁྲི་འཛིན་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ར་ད་ཅི་ད་ང་བཅས་ལོ་ལྔ་འཆར་གཞི་12པའི་གི་རྩིས་ལོ་འདི་ད་མཇུག་བསྡུ་སུ་བསྡུ་སུ་འགྱོ། འདས་པའི་གི་རྩིས་ལོ་གསུམ་དེ་ཅིག་ཐལ། ད་རྩིས་ལོ་གཉིས་དེ་ཅིག་ལས་མིན་འདུག། ད་འདས་པའི་གི་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་མི་སེར་ལུ་ད་ཆ་རྐྱེན་ལུ་བརྟེན་ཏེ་གིས་སྦེ་ད་ལས་ཕར་གྱི་རྩིས་ལོ་ནང་ལུ་ད་དམིགས་གཏད་དང་གཙོ་རིམ་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་ར་གིས་འབད་བ་ཅིན་ད་ནཱ་འཆར་གཞི་11པ་གི་ལས་སྣ་དང་མཇུག་ཡང་ང་གིས་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་འཆར་གཞི་12པ་དང་བརྩམ་མི་ཡང་ང་བཅས་ད་འབད་མི་ཡང་ང་བཅས་འབད་ནི་འདི་གིས་ཏེ་སྔོན་མ་ང་བཅས་བྱམས་མཁར་རྒེད་འོག་ལུ་འབད་བ་ཅིན་སོ་ནམ་ཞིང་ལམ་དེ་ཅིག་མིན་འདུག་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ཀྱིས་གྲུབ་འབྲས་བཏོན་ཡོད་མི་གི་ད་ལྟོ་སོ་ནམ་ཞིང་ལམ་འབད་བ་ཅིན་ང་བཅས་ད་མི་སེར་འདི་ཚུ་འགྱོ་དགོཔ་འབད་བ་ཅིན་ད་དུས་ཡུན་ལས་བརྩི་བ་ཅིན་མི་ནིཊ་སྐར་མ་གཉིས་དང་གསུམ་གྱི་ལམ་ཨིན་ལགས། ད་ག་ཏེ་ཡང་འཐོན་ཚར་ཡི། དང་ཅིག་ཕར་བཙག་འཐུ་གྲུབ་ཅིག་ཕར་སྟོང་ཤང་དང་ཅིག་ཁར་ང་བཅས་ཁྱིམ་ཚང་གི་རྒེད་འོག་ཨིན་པས། དེ་ནང་ཡང་འཐུས་ད་ཡི། ཏེ་ང་བཅས་ཀྱིས་ད་རུང་ཕར་ཡང་གཉེར་བཀྲ་ཤིས་སྒང་གི་འོག་ལུ་ཡང་ནཱ་ཡང་འཐུས་ད་ཡི་ཟེར་ཞུ་གེ་ལགས། ཏེ་ཕར་སོ་ནམ་ཞིང་ལམ་དགོ་ས་ཡོད་མི་སེར་དང་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་གིས་ཞུ་བ་ཨིན་ཕིབ་མ་ཕིབ་མམ། ད་ཕིབ་ཅིག་ང་བཅས་ར་ང་ར་འབད་རུང་ད་དཔའ་ཉམས་དང་ད་ཨ་ནི་གི་ཐོག་ལས་སྦེ་ད་ཁོང་ཚུ་གིས་ཞུ་བ་ལྷོདཔ་ཅིག་ནཱ་ལས་མ་དངུལ་ཡོདཔ་ང་བཅས་རྒེད་འོག་འཆར་དངུལ་ལས་བརྟེན་མེདཔ་རྫོང་ཁག་བདག་སྐྱོང་དང་གཞན་ད་ལས་འགུལ་དང་ཨ་འདི་ཚུ་ལས་ཞུ་སྦེ་ད་ང་ནི་འབད་ཡི་ཟེར་ཞུ་ནི་ལགས། ལམ་གྱི་ཐད་ཁར་འབད་བ་ཅིན། ཏེ་གཉིས་པ་ཟེརཝ་ད་ང་བཅས་ཀྱིས་ད་ཅི་ནཱ་རྒྱང་བསྒྲགས་ཀྱིས་ང་བཅས་ལུ་ད་ཅི་ཞུ་དེ་ལགས། ད་ཨ་ནི་བཟུམ་སྦེ་ང་བཅས་ཀྱི་ཆུ་གཡུར་གྱི་ཐད་ཁར་འབད་བ་ཅིན་ཕར་འཇམ་མཁར་འཕྲང་ནང་ད་ཇའི་ཀ་གི་པྲོ་ཇེཀཊ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་57ལེཀསི་གི་སྦེ་ཏེ་ག་ཀི་ལོ་མི་ཊར་རིང་ཚད་གཉིས་ལྷག་ཅིག་ཨ་ནི་འབད་ཡི་ཟེར་ཞུ་ནི་ལགས། ཡང་ཁེ་ཕན་ད་ཧ་ལམ་ད་མི་སེར་གུང་པ་འབད་བ་ཅིན་ད་100གི་ལྷགཔ་ཅིག་དང་ཨེ་ཀར་འབད་བ་ཅིན་ཧ་ལམ་75ལྷག་ཙམ་གྱི་ཏེ་ཕན་ཏེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ཏེ་ན་ཧིང་ཕར་རྫོང་ཁག་ཨེསི་ཊི་པི་གི་རྒྱབ་སྐྱོར་གྱི་ཐོག་ལས་སྦེ་ཕར་ཉི་ཟླ་གི་གཤོང་ནང་སྦེ་ཧ་ལམ་གུང་པ་50དེ་ཅིག་གི་ད་འཆར་དངུལ་འབད་བ་ཅིན་འབུམ་66། དེ་ནང་ཡང་ང་བཅས་ཀྱིས་ད་ལཱ་འདི་ཚུ་ད་ཨ་ནི་གི་ཆུ་གི་གཡུར་བ་ད་ཀོན་ཀི་རིཊ་ཟེར་པར་མ་ནེནཊ་སི་ཊག་ཅར་སྦེ་ད་ཨ་ནི་བཟུམ་སྦེ་འབད་འཐོན་ཏེ་ཡོད་ཟེར་ཞུ་ནི་ལགས། དེ་གིས་ད་ཁེ་ཕན་ཡང་མི་སེར་ཧ་ལམ་ད་བརྒྱ་ཆ་ལས་ཐལ་བ་འབད་བ་ཅིན་ཨེ་ཀར་ཧ་ལམ་50ལྷག་ཙམ་ཅིག་དེ་ཅིག་འོང་ཟེར་ཞུ་ནི་ལགས། ཏེ་གཉིས་པ་འདི་གིས་སྔོན་མ་གི་མེད་མི་གི་ད་རྒྱལ་རབས་དང་ལྡན་པའི་ང་བཅས་ད་རྒེད་འོག་ཚོགས་སྡེ་གི་འཐུས་མི་དང་ཏེ་ང་ར་ད་རྒཔོ་སྦེ་སྡོད་པའི་གི་གནས་ཡུན་ལུ་ཏེ་སྔོན་མ་ཡོད་ར་མིན་འདུག་ལགས། ང་བཅས་དམངས་གཙོ་གཞུང་གིས་ཏེ་ཨ་ནི་ཁྲི་གླང་པའུ་ཌར་གནང་མི་སྐབས་ལུ་ནཱ་འགན་མཛད་དྲགས་འབད་ནི་དེ་གིས་ང་བཅས་མི་སེར་དང་རྒེད་འོག་བདག་སྐྱོང་གི་བར་ན་ཏེ་སོ་ནམ་རྒྱ་སྐྱེད་དང་བར་ན་སྟབས་མ་བདེཝ་ཐོན་ཡི་ཟེར་ཞུ་ནི་ལགས། ཁྲིག་ཁྲི་ར་ད་ཕར་ཁྲི་གླང་པ་གིས་ད་མེདཔ་བཏང་། ད་ང་བཅས་ག་དེ་སྦེ་ཞིབ་དཔྱད་འབདཝ་ད་ཏེ་ས་གི་དབྱིབས་མིན་འདུག་ཟེར། ཏེ་དེ་ཡང་ང་བཅས་འཇམ་མཁར་འཕྲང་ནང་ད་མར་འཚོ་བ་སོ་ནམ་ལུ་བརྟེན་མི་འདི་གིས་རེ་བཙུགས་ས་ཕར་འཇམ་མཁར་འཕྲང་ནང་ཨིན། དེ་གིས་ཧ་ལམ་སི་ཨེམ་ཨོ་མི་ཤིན་གྱི་རྒྱབ་སྐྱོར་གྱི་ཐོག་ལས་སྦེ་མ་ཁུ་བླུགས་སྦེ་ཏེ་ཨ་ནི་ག་ང་བཅས་ཕར་མ་ཁུ་ཡང་ང་བཅས་རྒེད་འོག་བདག་སྐྱོང་ལས་མེན་པར་གཞན་ལས་འཚོལ་རྫོང་ཁག་བདག་སྐྱོང་དང་གཞན་ལས་འཚོལ་སྦེ་ད་ཧ་ལམ་ས་གི་རྒྱ་ཚད་འབད་བ་ཅིན་ཨེ་ཀར་70ལྷག་ཙམ་ཅིག་ཕར་རྒྱ་སྐྱེད་འབད་དེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཅིག་ད་ང་བཅས་ཀྱི་སི་ཨེམ་ཨོ་མི་ཤིན་འདི་ད་འཕྲུལ་ཆས་འདི་ང་བཅས་རྒེད་འོག་དང་ཨ་ནི་ཚུ་ལས་རྒྱབ་སྐྱོར་ཕུལ། ཏེ་མ་ཁུ་འདི་མི་སེར་འདི་ཚུ་ལས་བརྟེན་སྦེ་ཡང་ད་ཁ་གཏད་ཀྱི་ད་ཀེ་བ་གི་ཐོན་ཁུངས་ཅིག་ད་སྦོམ་སྦེ་ར་ལོ་རེ་ནང་ཧ་ལམ་ཊཱག་50ལྷག་ཙམ་ཅིག་ནཱ་ལས་སྐྱེལ་འདྲེན་མར་བསམ་རྫོང་ཁ་ལུ་འབད་དེ་ཨ་ནི་ཚུ་གི་ས་རྒྱ་སྐྱེད་འབད་ནི་ཡང་འགོ་བཙུགས་ཡི་ལགས། ཏེ་ང་བཅས་ཀྱི་ཉམས་མྱོང་དང་ད་མཁས་རིག་མེད་ནི་འདི་གིས་ས་ཅིག་རྒྱ་སྐྱེད་འབདཝ་ད་ཏེ་གྱེན་ཛ་དྲག་ཡོད་ས་ལུ་འདི་ད་ཨ་ནི་ཊ་རེན་ཟེར་མི་གནམ་མེད་ས་མེད་སྟབས་མ་བདེཝ་ཐོན་འདི་གིས་མི་སེར་དང་ང་བཅས་ཀྱི་བར་ན་ཡང་ཏེ་ཨ་ནི་གི་ཡོན་ཏན་ཐོབ་ཞུ་ནི་ལགས། ཏེ་དེ་གི་ལྷག་མཇུག་སྦེ་ཏེ་དུས་ཅི་ད་ལྟོ་སྦེ་ཚའོ་ཅིག་ད་ཨ་ནི་ནང་ཡང་ཧ་ལམ་ཨེ་ཀར་2ལྷག་ཙམ་ཅིག་ང་བཅས་ཀྱིས་ད་ས་ཅིག་རྒྱ་སྐྱེད་འདི་ཚུ་འབད། ཏེ་སྔོན་མ་ང་བཅས་ནཱ་ལྷོདཔ་ལས་ནཱ་བཙག་འཐུ་གྲུབ་སྦེ་ནཱ་ལྷོད་པའི་སྐབས་ལུ་ཏེ་ད་ཞལ་འཛོམས་ཁང་མེད་ལགས། ཏེ་ཞལ་འཛོམས་མི་སེར་འདི་ཚུ་ཞལ་འཛོམས་འབདཝ་ད་ལུ་སྤང་ནང་ད་ཆརཔ་ཡོད་རུང་ཡོད་ཉིམ་ཡོད་རུང་ཨ་ནི་སྦེ་སྦེ་ཨ་ནི་སྦེ་ཟེར་མཐོང་ཅི་ཟེར་ཞུ་ནི་ལགས། ཏེ་ཨ་ནི་གི་ཞལ་འཛོམས་ཁང་ཡང་ང་བཅས་ཀྱི་མི་སེར་གྱི་ཁ་རྗེ་དང་ང་བཅས་རྒེད་འོག་བདག་སྐྱོང་དང་རྒེད་འོག་ཚོགས་སྡེ་གི་འཐུས་མི་གི་སྤྱི་མཐུན་གྱི་ཐོག་ལས་ད་ཨ་ནི་ཡང་མ་དངུལ་མ་བཏང་ལགས། ཏེ་ཨ་ནི་རྫོང་ཁག་བདག་སྐྱོང་དང་རྒེད་འོག་ནང་བྱན་ཟེར་སྔོན་མ་དམངས་གཙོ་གཞུང་དབུ་བརྙེས་པའི་སྐབས་ལུ་ཏེ་ང་བཅས་ལོ་རེ་ནང་འབུམ་ཁལ་རེ་ཐོབ་མི་གི་ཏེ་ཨ་ནི་ལས་ལ་ལུ་ཅིག་ཨ་ནི་ལས་བཏང་ཧ་ལམ་འབུམ་30ལྷག་ཙམ་གྱི་ད་ཞལ་འཛོམས་ཁང་དང་ད་ང་བཅས་ནཱ་ཅིག་རྒེད་འོག་ནང་རྒྱལམོ་ཚེ་རིང་མཆོག་གསུམ་མཇལ་བའི་གི་སྐབས་ལུ་ ཏེ་ང་བཅས་ཀྱི་ཅ་ཆས་ཡང་མ་དེ་ལགས། ཏེ་ཅ་ཆས་འདི་ཚུ་ཡང་ང་བཅས་ད་རྒེད་འོག་ཚོགས་སྡེ་གི་རྒྱབ་སྐྱོར་དང་ང་ར་འདི་ད་ལོ་ན་ཆུང་ཤོས་ཅིག་འབད་རུང་ད་ས་གནས་གཞུང་བཙག་འཐུ་གྲུབ་མི་འདི་ཆུང་ཤོས་ར་རྒཔོ་གོ་གནས་ལས་འབད་བ་ཅིན་རྒཔོ་ཨིན་པས། ཏེ་ལོ་ན་འདི་ང་ར་ཆུང་འབད་དེ་ལགས། ཁོང་ཚུ་གིས་དཔའ་ཁྱད་ཀྱིས་སྦེ་ད་གི་ང་བཅས་ཚོགས་པ་དམངས་མི་བདག་སྐྱོང་འགོ་དཔོན་དང་ཏེ་ང་ར་གི་ད་མཉམ་རོགས་ད་ལྟ་རྟོག་པ་སྦེ་མཛད་གནང་མི་ནཱ་གི་ད་ཞི་གཡོགཔ་འདི་ཚུ་གིས་རྒྱབ་སྐྱོར་གནང་སྦེ་ཨ་ནེམ་ཅིག་ལགས། ང་བཅས་ཀྱིས་གྲུབ་འབྲས་ཐོན་ཚུགས་ཅི་ཟེར་ཞུ་ནི་ལགས། ཏེ་སྔོན་མ་གི་མེན་པར་ང་བཅས་ཀྱིས་རྩ་འགེངས་ཡི་ལགས། སོ་ནམ་ནང་འགོ་ནི་ད་ཞུ་རུང་ད་ཞུ་མི་ཚར་ནི་མས། ད་ཨི་ལེག་ཊིག་ཕེན་སིང་ཟེར་ད་ཨ་ནི་གློག་ཐག་ར་སྦེ་སོ་ནམ་གྱི་དེ་བ་ཅིན་ཨ་ནི་སྦེ་སྤྲོད་ཡི་ལགས། ཏེ་སྒོ་ནོར་གྱི་ཐད་ཁར་འབད་བ་ཅིན་ད་རྫོང་ཁག་ལས་ཏེ་ང་བཅས་རྒེད་འོག་ནང་ལས་ར་འབད་ཏེ་སོ་ནམ་སྒོ་ནོར་གྱི་ཁོ་ར་གི་སྔོན་མ་སྦྱོང་བརྡར་གནང་མི་གི་དང་ད་ལྟོ་ཁོ་གི་ད་འབད་འཕྲོ་ཨིན་ནི་གི་ཤེས་ཡོན་འདི་ཚུ་ལས་ང་བཅས་ནཱ་ཨ་ལུ་འདི་ཚུ་ཡུཐ་གུ་རུབ་ཟེར་ཁོང་ཨ་ལུ་དྲུག་དཔེ་ཆ་ལྟ་མི་ད་ཕམ་ཉམ་ཆུང་གི་ཨ་ལུ་འདི་ཚུ་ང་བཅས་ཀྱིས་བཙུགས་སྦེ་ཕར་འབད་ད་ཡི་ལགས། དེ་གིས་ཁོང་ཚུ་གིས་ག་དེ་སྦེ་ཨིན་ན་ང་བཅས་ཀྱིས་སྟབས་མ་བདེ། ཏེ་མ་པ་སྔོན་མ་འགོ་བཙུགས་ད་འདི་ལེགས་ཤོམ་སྦེ་ར་འགྱོ་སྟེ་ལགས། ཨ་ལུ་ཚུ་ཡང་གནམ་མེད་ས་མེད་ང་ཡང་དཔའ་ཉམས་ཀྱིས་ཏེ་བར་ན་སྐབས་ཅིག་ལས་ག་དེ་སྦེ་ཨིན་ན་ད་ལས་ཨ་ནི་ཡང་ལུས་སོ་ཡི་ལགས། ཏེ་ཨ་ནི་ལས་ང་བཅས་ཀྱི་ཨ་ལུ་ཚུ་གིས་མཐར་འཁྱོལ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཨ་ལུ་འདི་ཚུ་ལུ་སྔོན་མ་ང་ར་འབད་བ་ཅིན་ཀི་ལཱསི་12ནང་ལྟ་སྦེ་ཏེ་ཨ་ནི་རྒེད་འོག་ནང་སྡོད་པའི་སྐབས་ལུ་རྒྱབ་སྐྱོར་མ་ཐོབ་ལགས། ལགས། ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ད་ཨ་ལུ་གིས་གཙོ་གཙོ་ད་ཅི་སར་གྱིས་གསུངས་དོ་བཟུམ་སྦེ་ཕར་ད་མ་ཆུ་གི་མཐའ་མར་འབག་སྦེ་ཏེ་འཐུང་ན་མ་འཐུང་ན་འདི་ཁོང་ཚུ་གི་ལག་པར་ཨིན་པས་ལགས། ལགས། ཏེ་ང་བཅས་ཀྱིས་འབག་ནི་འདི་ང་བཅས་ཀྱི་འགན་ཁུར་ཨིན་པས། ག་དེམ་ཅིག་རྒྱབ་སྐྱོར་འབད་རུང་ཁོང་ཚུ་ཡང་བཟུམ་ཨིན། གཞི་ངོ་མ་འདི་ང་བཅས་སོ་ནམ་མི་སེར་འདི་ཚུ་གི་འཚོ་བ་སོ་ནམ་དང་ཏེ་སྒོ་ནོར་ལུ་བརྟེན་མི་ཨིན་པས། ཏེ་སྔོན་མ་ཇར་སི་དང་ཨ་ནི་གི་བཙུགས་ནི་མ་དེ་ལགས། སྲིད་བྱུས་ཚོང་འབྲེལ་ཚོགས་པ་ཟེར་དེ་ཨིན་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ད་ཨ་ནི་བཟུམ་ལྟཝ་ད་ད་ཁོ་ལོང་ཆུ་གི་སྟབས་བདེཝ་ད་ངེས་སྟབས་ན་ད་ཨ་ནི་གི་ང་བཅས་ཀྱིས་ད་ཅུང་ཨེག་སར་སའིཛ་ཟེར་ད་སྒོ་ནོར་དང་ཏེ་སོ་ནམ་ཁ་ཐུག་ལས་ད་ག་ཅི་དགོཔ་འདུག་ག། ཏེ་ཨོམ་བཙུགས་ནི་དང་ད་སྒོང་རྡོག་གི་ག་ཅི་ཡོད་ཅིན་ད་ཁོ་ལོང་ཆུ་དང་མཉམ་ཅིག་ང་བཅས་ཀྱིས་གྲོས་བསྟུན་དང་ཞལ་འཛོམས་སྦེ་རྫོང་ཁག་སྒོ་ནོར་འགོ་དཔོན་ལས་འགོ་དཔོན་དང་འབྲེལ་ཡོད་འགོ་དཔོན་ལས་མཉམ་འབྲེལ་འབད་སྦེ་ད་ག་ཅི་ར་འབད་དགོཔ་ཨིན་ན་ཏེ་ང་བཅས་ཀྱིས་ད་ལཱ་འབད་བའི་སྒང་ཡོད་ཟེར་ཞུ་དོ་ལགས། ཏེ་འཇམ་གྱི་སྔོན་མ་མ་དེ་ལགས། འཇམ་གྱི་ཕམ་གཅིག་གཉིས་དེ་ཅིག་ཏེ་ད་དྲུག་དེ་ཅིག་ཡོད་ཟེར། ཏེ་ད་སོ་ནམ་གྱི་ཐད་ཁར་འབད་བ་ཅིན་ད་ག་ཅི་དགོཔ་ཨིན་ན་ཟེར། སྔོན་མ་མ་དེ་ལགས། འཇམ་ཁ་དྲངས་ན་ང་བཅས་ཀྱིས་ཕེ་ལོ་ལེན་དེ་མི་ཟ་ཆས་མ་འབད་མི་ད་ཝེང་མཁར་ནང་བཞུགས་མི་ཁོང་ད་པི་ཌི་སར་དང་དེ་ལས་ད་རྫོང་ཁག་བདག་སྐྱོང་སོ་ནམ་འགོ་དཔོན་ལས་ཏེ་ང་བཅས་ཀྱིས་ཨ་ལི་ཅི་ལི་ཟེར་ནང་ཧིང་གི་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་བཟུམ་སོ་ནམ་གྱི་ལཱ་ཙམ་ཅིག་འབད་ནི་འདི་གིས་ཨ་རྟག་ར་རས་དང་གེ་ཛ་གིས་འབད་མི་ཟེར། ད་ང་བཅས་ཧེ་མ་ཐོན་ནི་གི་དོན་ལུ་འབདཝ་ད་ན་ཧིང་ང་བཅས་ཀྱིས་དུས་ཚོད་དང་འཁྲིལ་སྦེ་འགྱོ་མ་ཚུགས། ཏེ་ད་རིས་ལས་འབད་བ་ཅིན་ད་རིས་ང་བཅས་ཀྱིས་རྒེད་འོག་བདག་སྐྱོང་ལས་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་ད་ལས་འབད་རུང་ཕུལ་ནི་སྦེ་ཟེར། ལགས། ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ལོག་ཅི་ལོག་ཅི་ར་ད་ཁོ་ལོང་ཆུ་གློག་མེ་ལས་འགུལ་འདི་ལོག་ཅི་ར་ཏེ་ཞལ་ལས་དེ་སྦེ་ར་གསུངས་དོ་ལགས། ད་ནཱ་ཉེ་འདབས་ཀྱི་ཏེ་ཤང་ཚུ་གི་རྒེད་འོག་ཚུ་གི་ད་ཁྲི་འཛིན་འོགམ་གྱི་ད་དམངས་མིའི་ཁ་ཐུག་ལས་ལགས། རོགས་རྒེད་འོག་ལ་ལུ་ཅིག་གིས་འབད་བ་ཅིན་ད་ཁོ་ལོང་ཆུ་གི་ཏེ་འཛིན་སྐྱོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་རང་གི་རྒེད་འོག་གི་ཏེ་ན་གཞོན་སློབ་གྲྭ་ལས་ཐོན་ཏེ་མི་ན་གཞོན་ད་ཏེ་ན་ཆུང་འདི་ཚུ་ལུ་ལཱ་གཡོག་འདི་མར་ལས་སྤྲོད་དགོ་པའི་གི་ཏེ་རོགས་འབྲེལ་མཐུན་བཟོ་སྟེ་གིས་ཡོད་ཟེར་མས། ཏེ་ནཱ་ལུ་འདི་བཟུམ་མའི་གི་མེད་ག་ལགས། འཇམ་མཁར་རྒེད་འོག་ནང་འབད་བ་ཅིན་རོགས་སློབ་གྲྭ་ལས་ཐོན་ཏེ་མི་གི་ན་གཞོན་འདི་ལགས། ཧ་ལམ་རོགས་ཁལ་གཅིག་དེ་ཅིག་ར་ཡོད་ལགས། ལོ་ཀི་ལཱསི་12བལྟ་མི་དེ་ལས་མང་ཤོས་ཀི་ལཱསི་12དང་10ཐམ་བལྟ་མི་ཡོད་ལགས། ད་མ་པ་བཟུམ་ང་བཅས་རྫོང་ཁག་ཚོགས་འདུ་དང་བཟུམ་སྦེ་བལྟཝ་ད་མ་པ་ཁོང་ཁོ་ལོང་ཆུ་དང་གཅིག་ཁར་བློ་སླབ་སྦེ་ཏེ་གཡོག་གི་གོ་སྐབས་སྤྲོད་ཡོད། ང་བཅས་བཀྲ་ཤིས་གཡང་རྩེ་རྫོང་ཁག་གི་ཨ་ལུ་འདི་ཚུ་སྔོན་མ་ཁོང་ཕརསཊ་པི་རེ་ཕ་རེནསི་སྨོ་ལགས། ཨ་ནི་བཟུམ་སྦེ་སྤྲོད་དགོཔ་ཅིག་ཡོད་ཟེར་བློ་ཨ་ནི་བཟུམ་ཐོན་ས་ཡང་ང་བཅས་གོ་ཡི་ཟེར་ཞུ་ནི་ཨིན་ལགས། ཏེ་མ་པ་ང་འདི་མང་ཤོས་ར་རྒེད་འོག་ནང་འདི་ཨིན་རུང་ནཱ་འཆར་གཞི་གོང་འཕེལ་གྱི་ལཱ་འདི་ཚུ་ནཱ་རྒཔོ་དང་ཨ་ནི་བཟུམ་གྱི་འབད་ནི་འདི་གིས་མ་པ་ང་བཅས་ཨ་ནི་བཟུམ་སྦེ་རྒཔོ་དང་གཅིག་ཁར་བློ་སླབ་ཨ་ནི་བཟུམ་སྦེ་ཐོནམ་ད་འདི་རྒཔོ་གིས་ཨ་ནེ་སྦེ་ར་ཞུ་སྟེ་ཡོད་ཟེར་ཨིན་མས་ལགས། སློབ་ཕྲུག་འདི་ཚུ་ཏེ་ནཱ་གི་རོགས་སྨོ་ལགས། ནཱ་འཇམ་མཁར་རྒེད་འོག་མ་ཚད་ད་བཀྲ་ཤིས་གཡང་རྩེ་རྫོང་ཁག་གི་ཨ་ལུ་འདི་ཚུ་གཡོག་ཕརསཊ་པི་རེ་ཕ་རེནསི་ཁོང་ལུ་ར་སྤྲོད་དགོཔ་ཟེར་ཡོད་ཟེར་ཨ་ནི་བཟུམ་སྦེ་ར་གོ་ཡི་ལགས། ཨ་ནི་བཟུམ་སྦེ་ར་བློ་སླབ་ཟེར་ཐོན་ཡི་ཟེར་ཞུ་ནི་ལགས། ལགས། ད་ཅི་བདག་སྐྱོང་ལགས། ད་ག་ཏེ་ལས་ཐད་ཁར་ལས་འབད་རུང་ར་ད་སོ་ནམ་སྒོ་ནོར་ད་ཁྲི་འཛིན་གྱིས་འབད་རུང་མི་སེར་གྱིས་ད་ང་བཅས་ཀྱི་འཚོ་བ་སོ་ནམ་དང་སྒོ་ནོར་ལུ་གཙོ་བོ་བཏོན་དོ་ཟེར་ལེགས་ཤོམ་སྦེ་ར་འབད་དོ་རྒྱབ་སྐྱོར་ར་ཕུལ་དོ་ཟེར་ད་ཐོན་སྐྱེད་ལེགས་ཤོམ་སྦེ་ར་ཡོད་ཟེར། ད་ལྟོ་ར་ས་གནས་མང་ཤོས་ཅིག་ནང་ལུ་ཚོང་འབྲེལ་དང་འབྲེལ་བའི་གི་ཚོང་ལམ་ལས་བརྟེན་པའི་གི་དཀའ་ངལ་གདོང་ལེན་འདི་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་འདུག། ཏེ་ནཱ་འཇམ་མཁར་རྒེད་འོག་ནང་ལུ་མི་སེར་གྱིས་ག་ཏེ་མི་ཅིག་ཁར་ད་ད་རེས་བཙོང་ད་རེས་བཙོང་ཚུགས་པས། ནངས་པ་བཙོང་དགོ་ན་ནངས་པ་བཙོང་ནི་གི་ད་ཐབས་ལམ་དང་རྒྱབ་སྐྱོར་ཚུ་ག་དེ་སྦེ་འབད་དོ་ལགས། ད་སོ་ནམ་གྱི་ཐོན་སྐྱེད་འབད་བ་ཅིན་ཤུལ་ར་ཏེ་ང་བཅས་ཀྱི་ཁ་ཐོག་ས་ལུ་འབད་བ་ཅིན་ཀེ་བ་དང་ཏེ་ནཱ་ཁ་སྨད་ལུ་འབད་བ་ཅིན་ཏེ་རས་འདི་ར་ཨིན་ཟེར་ཞུ་ནི་སྦེ་ལགས། ད་གཞན་མི་ཆམ་ཆིམ་འདི་ཚུ་ཏེ་ཁོང་ར་གིས་ཏེ་ལཱ་འབད་ཁོང་ར་བཟའ་ཚང་ནང་ར་བཟའ་ཏེ་ལྷ་ལས་ར་ཨིན་ཏེ་བཙོང་ས་གི་ས་བོ་འདི་ད་ང་བཅས་འཇམ་མཁར་རྒེད་འོག་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཏེ་ཆགས་ཏེ་ཡོད་ཟེར་ཞུ་ནི་སྦེ་ལགས། ད་ཡར་ཁ་ཡར་བལྟ་འབད་བ་ཅིན་ཏེ་ང་བཅས་ར་གི་གཡང་རྩེ་རྫོང་ཁག་འདི་ཡར་བལྟ་སྦེ་ཏེ་དེ་ལས་མར་བལྟ་འབད་བཀྲ་ཤིས་རྫོང་ཁག་གི་རྫོང་ཁག་ཡོད་པས། ཏེ་བར་ན་སྦེ་ཚུད་དེ་ཡོད་ལགས། ད་ང་བཅས་ནཱ་ལས་ཐོན་མི་ཐོན་ཁུངས་འདི་ཏེ་ཁ་ཡར་ད་ དུག་གསུམ་ལས་འགོ་བཙུགས་ཏེ་ཡར་ལས་ཡར་བཙོང་། ཏེ་འདི་ནང་ལས་བཙོང་མ་ཚུགས་ཏེ་ར་གི་འབད་ས་ཅི་རུང་ཏེ་བཀྲ་ཤིས་སྒང་ལུ་འབག་སྟེ་གི་སྦེ་ཏེ་ད་ལྟོ་འདི་མི་སེར་ཚུ་གིས་དཀའ་ངལ་ག་ནི་ཡང་མེད་པར་ཏེ་བཙོང་ཚུགས་ཏེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ད་དེ་ལས་ལྷག་པའི་གི་ཏེ་ཐོན་སྐྱེད་མངམ་སྦེ་ཐོན་མི་དཔེ་འབད་བ་ཅིན་ཏེ་ཁ་ཏེ་གི་ཀེ་བ་འདི་ཨིན་མས་ལགས། ད་ཀེ་བ་འདི་འབད་བ་ཅིན་ཏེ་རུང་ལོ་ལྟར་བཞིན་དུ་ཏེ་མར་བསམ་རྫོང་ཁ་ལུ་འབག་སྟེ་གི་སྦེ་ར་ཏེ་འདི་ཚོང་འབྲེལ་གྱི་དཀའ་ངལ་འདི་ད་ལྟོ་ཚུན་ཚོད་འདི་ཏེ་ཐོན་ཡང་མ་ཐོན་ཟེར་ཏེ་ང་ར་ལས་འདི་ཨ་ནི་སྦེ་ཞུ་ནི་ལགས། ལགས་སོ། ཅིག་ད་བདག་སྐྱོང་ལགས། ད་ནཱ་གི་རྒེད་འོག་ནང་ལུ་ལཱ་འགན་གཙོ་བོ་ཅིག་འདི་ད་འཆར་གཞི་བརྩམ་ནི་འདི་ཨིན་ཟེར་མི་འདི་ང་གིས་དེ་སྦེ་ར་གོ་བ་ལེན་དོ། དེ་འབདཝ་ད་ལུ་འཆར་གཞི་འདི་ག་ར་སྤྱི་འོག་ལས་བརྒྱུད་དེ་སྤྱི་འོག་འཛོམས་འདུ་ལས་བརྒྱུད་དེ་གི་འོངམ་འབདཝ་ད་ལུ་སྤྱི་འོག་རེ་རེ་ནང་ལུ་ཏེ་མི་སེར་མི་གུང་པ་ག་དེམ་ཅིག་འོང་ག་ཞུ་ནི་མེད། མི་རེ་རེ་གི་རེ་བ་རེ་ཆེན་འགྲུབ་མི་ཚུགས། ད་ཨ་ནི་འབདཝ་ད་ལུ་ནཱ་འཆར་གཞི་གི་ལས་སྣ་བརྩམས་ཏེ་གི་སྦེ་ཐག་བཅད་ནི་གི་ནང་ལུ་ད་གདོང་ལེན་དང་དཀའ་ངལ་ཚུ་ག་དེ་སྦེ་བྱུངམ་མས་ལགས། སྔོན་མ་རུང་འཆར་གཞི་11པ་དང་ད་འཆར་གཞི་12པ་འབདཝ་ད་ཨ་ཙི་ཅིག་ད་ཨ་ཙི་གཞུང་སོར་ནི་འདི་གིས་ད་འདི་ནང་ལམ་ལུགས་ཅིག་ཨ་ཙི་ཅིག་ཏེ་མ་འདྲཝ་སྦེ་བྱུངམ་མས་པ་ལགས། ད་ང་བཅས་འཆར་གཞི་12པ་གི་ནང་ལུ་འབད་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ར་ཧེ་མ་ར་འཆར་གཞི་འདི་བརྩམ་པའི་སྐབས་སུ་ལུ་ཏེ་ང་བཅས་མར་མི་སེར་དང་གཅིག་ཁར་ལུ་གྲོས་བསྟུན་འབད་དེ་གི་སྦེ་ད་ཝིཤ་ལིསཊ་ཟེར་ད་སྤྱི་འོག་ཁག་ཁག་ལས་ཕར་ག་ཅི་ཏེ་ནཱ་ཚོགས་སྡེ་གི་འཐུས་མི་འདི་ཚུ་ཡང་འགྱོ། ཏེ་འདི་དང་འབྲེལ་བ་ཡོད་པའི་གི་ཏེ་ལས་ཁུངས་ཁག་གི་འགོ་དཔོན་འདི་ཚུ་ཡང་འགྱོ་སྦེ་ཏེ་ང་བཅས་མི་སེར་འདི་ཚུ་གཅིག་ཁར་ལུ་ད་ནཱ་གིས་གསུང་དོ་བཟུམ་སྦེ་ད་སྤྱི་འོག་ནང་གི་མི་སེར་ག་ར་འདི་ད་ད་རང་རང་སོ་གི་ཕྱག་ལཱ་ལས་བརྟེན་ཏེ་གི་སྦེ་འཛོམས་ནི་འདི་མི་ཚུགས་པས་ལགས། ཨིན་རུང་ཡང་ད་མང་ཆེ་ཤོས་ཅིག་ར་འདི་ཏེ་ནཱ་ར་ང་བཅས་ཀྱིས་འཛོམས་ར་འཛོམས་དགོ་པས་ར། ཏེ་དེ་སྦེ་བཞུགས་ཏེ་གི་སྦེ་ཁོང་འཛོམས་ར་འཛོམས་ཏེ་ཨིན་ལགས། ད་ཨ་ནཱ་ལུ་ང་བཅས་ཀྱིས་ཏེ་ཨ་ནི་སྦེ་འཆར་གཞི་བརྩམ་པའི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ད་དགོཔ་འདི་ཁོང་རེ་རེ་གིས་རེ་རེ་མ་པ་ལས་སླབ་ནི་ཡོད་ལགས། ཏེ་ཨིན་ར་འབད་ས་ཅི་རུང་ད་ཡར་ལས་ལྷོད་པའི་གི་འཆར་དངུལ་འདི་ཚད་གཞི་ཅིག་ལས་བརྒལ་མེད། མི་སེར་འདི་ཚུ་གི་དགོཔ་འདི་ཏེ་འཆར་དངུལ་ལས་ཕར་ལྷགཔ་སྦེ་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འཆར་གཞི་བརྩམ་པའི་སྐབས་སུ་ལུ་ཏེ་ང་བཅས་ཀྱི་པོ་རོ་གརམ་མེ་ཊིགསི་ཟེར་ད་ཨ་ནི་ཅིག་ཡོད་པས་ལགས་ལམ་ལུགས་ཅིག། ད་ག་དེ་དགོཔ་འདུག་ག་ག་དེ་སྦེ་མིན་འདུག་ག། ད་ག་ར་གིས་ད་ང་དགོ་ནི་ང་དགོ་ནི་ཟེར་སྟོན་པ་ཅིན་ད་མ་པ་ལས་ར་མཁྱེན་ཆ་མ་ཚུགས་པ་ཅིན་ནང་དོན་གསུང་གྲོས་གནང་བའི་སྐབས་སུ་ལུ་མཁྱེན་ཆ་མ་ཚུགས་པར་ད་ང་བཅས་ར་གི་ལམ་ལུགས་ཅིག་ཨ་ནི་ག་དེ་སྦེ་འབད་ནི་ན་ག་དེ་གཙོ་རིམ་སྒྲིག་ནི་ན་ད་ཕར་པོ་རོ་གརམ་མེ་ཊིགསི་ཟེར་ཨ་ནི་བཟུམ་འཆར་གཞི་གི་ནང་ལུ་འབད་ནི་ཅིག་ཡོད་པས་ལགས། ད་ཨ་ནི་འབད་དེ་གི་སྦེ་ཏེ་གཙོ་རིམ་སྒྲིག་སྟེ་གི་སྦེ་ད་ང་བཅས་ཀྱིས་ཏེ་ཨ་ནི་སྦེ་ར་འབད་དེ་ཏེ་འཇམ་མཁར་རྒེད་འོག་གི་འཆར་གཞི་12པ་གི་ལས་སྣ་འདི་ཚུ་ག་ར་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ཨ་ནི་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ལགས་སོ། སྒོ་ནོར་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ནཱ་གིས་ང་གིས་མང་ཤོས་ཅིག་ནང་ལུ་ད་འཆར་གཞི་ནང་ལུ་ད་ཕགཔ་གསོ་སྐྱོང་ལུ་ཉ་གསོ་སྐྱོང་གི་ནང་ལུ་འཆར་དངུལ་འདི་ལེ་ཤ་ཅིག་ར་བཞག་དོ་ཟེར་ར་དེ་སྦེ་ར་གོ་དོ། མི་གིས་ལག་ལེན་འཐབ་མི་དང་འབད་མི་འདི་མེད་པའི་ཁར་འདི་འཆར་དངུལ་འདི་ག་ཏེ་བཏང་དོ་ཏེ་ལགས། ཕགཔ་གསོ་དགོ་ཟེར་ང་བཅས་སླབ་སླབ་སྟེ་འབད་རུང་ལགས་ལ་ལུ་ཅིག་འདི་མ་པ་སྤྲོ་བ་མ་བསྐྱེད་མི་ཐོནམ་ད་ལུ་ང་བཅས་གཙོ་བོ་ར་ང་བཅས་ཚོགས་པ་ཅིག་ཁར་འགོ་དང་པ་ར་བསྟུན་གྲོས་འབད་ནི་ལགས། ཚོགས་པ་ཅིག་ཁར་ག་དེ་འབད་ན་ད་འཆར་གཞི་ག་ནི་མ་དངུལ་འདི་ག་དེ་འབད་ན་ཏེ་ཁོ་ཚུ་ང་བཅས་ལུ་ས་ཇེ་ཤཱན་བཟུམ་ཅིག་བྱིན་ནི་ལགས། ང་བཅས་ལུ་དཔེ་འབད་བ་ཅིན་ཨ་ནི་ཅིག་འབདཝ་དྲག་མེན་ན་ལགས། དཔེ་འབད་བ་ཅིན་ཕགཔ་གི་མ་དངུལ་ཡོད་མི་འདི་སོ་སོ་ནང་དཔེ་འབད་བ་ཅིན་ནོར་གྱི་ཁྱིམ་ནང་ཨ་ནི་བཟུམ་སྦེ་ར་ང་བཅས་ཨ་ནི་འབད་དོ་ལགས། ང་བཅས་ལགས་ཏེ་བཅུད་ཅིག་འབད་དོ་ལགས་ང་བཅས། ལགས་ཅིག་ད་ད་ཅི་ང་ཞུ་དོ་བཟུམ་སྦེ་ལགས། ད་ནཱ་མི་སེར་ཚུ་གི་ཁ་ཐུག་ལས་ད་ཅིག་ཡུལ་ནོར་ཡང་ཡོདཔ་འོང་ལགས། ལ་ལུ་དེང་སང་གི་རོགས་ཐོན་ཤུགས་ཆེ་བའི་གི་ཏེ་བེ་ལ་གི་ཨ་ནི་བ་ནོར་འདི་ཚུ་ཡང་འཚོ་སྐྱོང་འཐབ་དོ། ཨིན་དེ་ག་ར་འབད་རུང་དེ་ལུ་ལགས། རྒེད་འོག་མང་ཤོས་ཅིག་ནང་ལུ་ད་རྩྭ་ཆག་དང་འབྲེལ་བའི་གི་དཀའ་ངལ་ཅིག་འདུག། ཅིག་ཕ་སོན་དང་འབྲེལ་བའི་གི་ཕ་གླང་དང་ཕ་སོན་དང་འབྲེལ་བའི་གི་དཀའ་ངལ་འདུག། ཏེ་ནཱ་ལུ་ནཱ་གིས་ཞབས་ཏོག་ག་དེ་ཕུལ་དོ་མི་སེར་ལུ་ལགས། ལགས་ལགས། ཏེ་ང་བཅས་ནཱ་འཇམ་མཁར་ལུ་འབད་བ་ཅིན་ད་ལྟོ་ལའིཀ་ཨེ་ཨའི་འདུག་ལགས། ང་བཅས་ཨར་ཊི་ཕི་ཤཱལ་ཨིན་སེ་མི་ནེ་ཤཱན་པོ་རོ་གརམ་ཅིག་ཡོད་ལགས། ཨ་ནི་འབད་དོ་ལགས། ང་བཅས་ཕ་སོན་གྱི་མ་པ་རིགས་ལེགས་ཤོམ་བཟོ་ནི་གི་དོན་ལས་ཕར་ཨེ་ཨའི་ང་བཅས་ཨར་ཊི་ཕི་ཤཱལ་ཨིན་སེ་མི་ནེ་ཤཱན་པོ་རོ་གརམ་ནང་ལཱ་འབད་དོ་ལགས། ང་བཅས་འབད་དོ་ལགས་ཨེ་ཨའི་གིས། ཅིག་འབད་ང་བཅས་རྩིས་ཀྱི་འདི་མ་པ་ང་བཅས་ལོ་ལྟར་བཞིན་དུ་ང་བཅས་རྫོང་ཁ་ཐུག་འབད་རུང་རྒེད་འོག་ཁ་ཐུག་འབད་རུང་ང་བཅས་པག་ཅུང་ལུ་ནེ་པེ་ལུ་ཨ་ནི་རྩིས་འདི་ཚུ་ང་བཅས་བཀྲམ་སྤེལ་འབད་དོ་ལགས། རིན་མེད་སྟོང་སྦེ་ར་བཀྲམ་སྤེལ་འབད་དོ་ལགས་མི་འདི་ཚུ། ལགས། ད་ཅི་ཨ་ནི་ད་ང་བཅས་ཀྱིས་ཨ་ནི་རྩྭ་ཆག་འདི་ད་བཀྲམ་སྤེལ་འབད་དེ་གི་སྦེ་འཛུགས་སྐྱོང་འབད་འབདཝ་ད་ལུ་ཆུ་མེད་པ་ཅིན་སྐྱེ་མི་བཏུབ་པས་ཟེར་སྤང་ཞིང་དང་ད་སྐམ་ཞིང་དང་སྐྱེ་མི་བཏུབ་པས་ཆུ་མེད་པ་ཅིན་དཀའ་ངལ་འདུག་ཟེར་ནཱ་དཀའ་ངལ་མིན་འདུག་ག་ལགས་ཨ་ནི་ཚུ། ཨ་ནི་ང་བཅས་པག་ཅུང་དང་ནེ་པེ་འདི་ཚུ་འདི་མ་པ་ཨ་ནི་ཚུ་ལུ་འདི་ཡང་ཅིག་ཆུ་མི་དགོ་ལགས་ང་བཅས། ལགས། ཌོབ་རེ་ཛིས་ཊེནཊ་ཨིན་ལགས་ཨ་ཙི་ཙི། ལགས། ཆུ་ཨ་ཙི་ཙི་མ་ག་ཅི་ལུ་ཆུ་ནང་ཨ་ཙི་ཙི་མེད་དེ་འབད་རུང་སྐྱེ་ནི་ཡོད་ལགས་ང་བཅས། ལགས། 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 བསོད་ནམས་ལགས། ཅིག་མ་པ་ད་ཅི་ཁྲི་འཛིན་གྱི་ཁ་ཐུག་ལས་ནཱ་ལུ་ད་མི་སེར་གྱི་ཕན་ཐབས་ལུ་ཐབས་ལམ་ལེ་ཤ་ད་ས་ཞིང་ལེགས་བཅོས་དང་འཛིན་སྐྱོང་ལས་འགོ་བཟུང་སྟེ་གི་སྦེ་ད་ཐབས་ལམ་གསརཔ་ལེ་ཤ་ཅིག་ར་འབད་དོ་ཟེར་ཏེ་ཞུ་གནང་སྟེ། ཨིན་དེ་འབད་རུང་ཐད་ཀར་འགན་ཁུར་འདི་ནཱ་སོ་ནམ་རྒྱ་སྐྱེད་འགོ་དཔོན་ལུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཧེ་མ་ག་འབད་མི་འདི་གཡུས་ཁ་གི་མི་ཚུ་གིས་ཕམ་གྱིས་འབད་བའི་གི་སྲོལ་འདི་ད་ལྟོ་ཚུན་ཚོད་མེན་པར་ད་རེས་ནངས་པ་གནམ་གཤིས་འགྱུར་འགྲོས་འབད་རུང་འདྲ་དུས་ཀྱི་འགྱུར་བ་འབད་རུང་འདྲ་གནས་སྟངས་འདི་འབད་རུང་འདྲ་ད་ལོ་གཅིག་བ་ལོ་གཅིག་འགྱུར་བཅོས་འགྱོཝ་མས་ལགས། ཨ་ནི་འབདཝ་ད་ད་ལས་ཕར་ད་མ་འོངས་ལུ་ཕན་པའི་གི་ད་སོ་ནམ་དང་འབྲེལ་བའི་གི་དངུལ་ཐོག་གི་ད་འབྲུ་སྣ་གི་རིགས་འབད་རུང་འདྲ་ད་སོ་སོ་ཅིག་འབད་ནི་གི་ཐབས་ལམ་ཅིག་ལེགས་ཤོམ་སྦེ་བཏོན་ཏེ་གི་མི་སེར་ལུ་ཕན་ཐོགས་ནི་གི་ད་འཆར་གཞི་ལས་རིམ་ག་དེ་སྦེ་ཡོད་དེ་ལགས། ད་ལྟོ་ཚུན་ཚོད་འདི་མ་པ་ཁོང་ཧེ་མ་འབད་མི་འདི་ཡང་ད་རེས་ནངས་པ་འབད་ནི་ཨ་ཙི་མི་འདྲ་ཡ་ལགས། ད་ལཱ་འབད་ཐངས་འབད་རུང་ལགས་ཨ་ཙི་ཅིག་མེ་ཀ་ནའིཛ་ཊའིཔ་ཕར་མེ་ཀ་ནའི་ཛེ་ཤཱན་ཟེར་ལགས། ཝེ་ཕོར་ཝརཌ་འདི་ང་བཅས་ཀྱིས་ ཁོང་གི་པོརོ་ཌག་ཊི་བི་ཊི་ཨིན་ཀི་རིས་འབད་ནི་དོན་ལུ་ལགས། ཁོང་ཐོན་ཁུངས་ཡར་དྲག་ནི་དོན་ལུ་ལགས། ད་ང་བཅས་ཀྱིས་ད་ནཱ་འབད་བ་ཅིན་ཨ་ནི་ཧའི་བི་རིཌ་སིཌསི་ཟེར་ཨ་ནི་བཟུམ་བཀྲམ་དོ་ལགས། ཨ་ནི་ཁོང་ཨེ་རི་ཡ་ within small area ནང་ལས་པོརོ་ཌག་ཤཱན་མངམ་ཐོན་ནི་དོན་ལུ་ལགས། ཨ་ནི་ཅིག་ཚར་བཀྲམ་དོ་ལགས། དེ་ལས་ང་བཅས་ཀྱིས་གེ་ཛ་གི་རིགས་འབད་རུང་ཁོང་ཕྱི་ཁ་ལས་ནང་འདྲེན་འབད་དོ་ལགས། ང་བཅས་ཀྱིས་ཉོ་སྦེ་ལགས། བི་ཀོཛ་ཨ་ནི་འདི་མ་པ་ཇསཊ་ཨ་ནི་པོརོ་ཌག་ཤཱན་ཐོན་ནི་དོན་ལུ་ལགས། བི་ཀོཛ་ཨ་ནི་ཧེ་མ་དང་ད་ད་ནངས་པ་གི་ཨ་ཙི་མི་འདྲ་ལགས། ཐོན་ཁུངས་དང་ཨ་ནི་འདི་ཚུ་ལགས་མི་འདྲ་ལགས། ཧེ་མ་འདི་ཚུ་ནཱ་མི་འདི་ཚུ་སླབ་ནི་ལགས། ཨ་ལས་ཕར་ག་ར་ཨ་ནི་ཕར་ལས་ཕར་ག་ར་ད་ལྟོ་ཚལ་མ་འདུག་པ་ལགས། ཨ་ནི་ག་ར་ཁོང་ལཱ་འབད་ནི་ལགས། ད་ནངས་པ་ཨ་ཙི་ཅིག་འབད་རུང་ད་ཨ་ནི་གི་ཟ་ནི་དང་ཨ་ནི་ཚུ་ལཱ་མེད་ཟེར་ཨ་ནི་ཁོང་གི་ཁ་མི་འདི་ཚུ་སླབ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ་ད་དམངས་མི་ལགས། ད་ཅི་ང་ག་ཏེ་འབད་རུང་དེ་སྦེ་ར་ཞུ་དོ་ལགས། དམངས་མི་འདི་མི་སེར་གྱི་ད་བཙག་འཐུ་གྲུབ་སྟེ་གི་སྦེ་མི་སེར་ལུ་ཕྱག་ཞབས་ཏོག་ཞུ་ནི་ཟེར་ཡར་ལུ་བསྐོ་བཞག་གནང་། ད་ལྟོ་ཕྱག་ལཱ་མང་ཤོས་ཅིག་འདི་ད་ནང་ཁ་ནང་འགྲིག་འབད་དོ་ཟེར་ར་ལོ་རྒྱུས་འདི་དེ་སྦེ་དར་ཁྱབ་འགྱོ་དེས་ལགས། ཨ་ནི་འབདཝ་ད་ལུ་ད་ནཱ་འཇམ་མཁར་རྒེད་འོག་ནང་ལུ་མི་སྡེ་དང་འབྲེལ་བའི་གི་དཀའ་ངལ་སོ་ཤལ་པོརོབ་ལེམསི་ག་ཅི་ར་ཐོན་དོ་ག་ཟེར། ད་ཨ་ནི་རྩོད་རྙོག་འདི་སེལཝ་ད་ལུ་ནཱ་ལུ་སྟབས་བདེ་མ་བདེ་ཚུ་ག་དེ་སྦེ་ཐོན་དོ་ག་ཟེར་མི་ཅིག། ནཱ་འཇམ་མཁར་རྒེད་འོག་ནང་འབད་བ་ཅིན་མང་ཤོས་ཅིག་ར་མ་པ་ཁོང་སྟབས་མ་བདེཝ་འདི་འདྲ་མི་འདྲ་འོང་མས་ལགས། ལ་ལུ་གཉེན་གྱིས་མ་འགྲིག་པ། ལ་ལུ་ས་གིས་མ་འགྲིག་པ། ལ་ལུ་ཆུ་གིས་མ་འགྲིག་པ། ལ་ལུ་ནོར་སེམས་ཅན་གྱིས་མ་འགྲིག་པ། ནཱ་འདྲ་མི་འདྲ་ཧེ་མས་ལགས། ཧེ་རུང་མང་ཤོས་ར་ད་ས་གིས་མ་འགྲིག་པ་འོང་མས་ལགས། ནཱ་གི་འདི་ཨིན་རུང་ཏེ་ད་ང་བཅས་སྨོ་ལགས་བཙག་འཐུ་གྲུབ། ད་དམངས་མི་གི་གོ་གནས་ཅིག་ཐོབ་སྦེ་ཕྱག་ཞུ་བའི་སྒང་ལུ་ང་བཅས་ལུ་སྟབས་མ་བདེཝ་འདི་ཐོན་མས་ལགས། མི་སེར་ཚུ་ལུ་ཡང་ད་ད་ལྟོ་སྨོ་ལགས་སྦྱོང་བརྡར་གནམ་མེད་ས་མེད་ཅིག་མེད། ད་དཔེ་ཆ་ཆུང་ཀུ་ཅིག་སླབ་ད་ཁོང་གི་གདོང་ཁར་འཐོན་སྦེ་འབདཝ་ད་ཨིན་རུང་ཡང་ད་གཞུང་གི་བཀའ་དྲིན་ལས་སྦེ་སྦྱོང་བརྡར་མ་བཏུབ་ན་སྨོ་ལགས་ནང་ཁ་ནང་འགྲིག་གི་ནང་ཏེ་ནང་ཁ་ནང་འགྲིག་ཨིན་བཟུམ་སྦེ་འབད་བའི་སྒང་ད་ཅི་འདི་མང་ཤོས་ར་ཁོང་ཕར་རྩ་ཕན་གཉིས་ཀྱི་རེ་འདུན་འདི་བལྟ་དགོ་པས་ལགས། ཁོང་གི་རེ་འདུན་ག་ཅི་ཡོདཔ་ཨིན་ན། ད་མ་འགྲིགཔ་འདི་ཁོང་ད་མ་འགྲིགཔ་སྒང་ལས་གཉིས་ཆ་ར་ཙིགཔ་ཟ་སྟེ་འོང་མས་པ་ལགས། ང་བཅས་གདོང་ཁ་འདི་ཨ་ནི་སྦེ་ཨིན། ཁོང་གཅིག་གིས་ད་ང་ཨ་ནི་བཟུམ་སྦེ་བློ་སླབ་འབད་དེ་འབདཝ་ད་འདི་ད་སི་ཊོ་རི་ཝན་སའིཌེཌ་མེན་པར་གཉིས་ཆ་ར་གིས་ཧ་གོ་བས་ལགས། ཧ་གོ་དགོ་པས་ལགས། ཏེ་ཨ་ནི་འབད་ནི་འདི་ཁོང་ལུ་ང་ཚར་གཅིག་འདི་ལེགས་ཤོམ་སྦེ་ར་སླབ་དོ་ལགས། ད་ཁོང་ཡང་ཕར་ལས་ཙིགཔ་ཟ་སྦེ་འོང་། ང་བཅས་ཨ་ཙི་ཅིག་ཁོང་ལུ་ད་ཙིགཔ་ཟ་སྦེ་ཨ་ནི་བཟུམ་སྦེ་མེན་པར་ཨ་ཙི་ཅིག་ད་སྨོ་ཧར་ཤི་སྦེ་སླབ་པའི་སྒང་ཁོང་ལུ་མི་བཏུབ་པས་པ་ལགས། ཨིན་རུང་ང་གིས་ཁོང་ལུ་ལེགས་ཤོམ་སྦེ་ར་སླབ་དོ་ལགས། ཨ་ནི་བཟུམ་སྦེ་མེན་ཟེར་སྨོ་ལགས། ཏེ་ང་བཅས་ཁོང་གི་འདི་ཁོང་གི་རེ་བ་ར་འདི་ང་བཅས་ཁྲིམས་ཁང་ལས་ག་བཟུམ་སྦེ་འབད་དོ་ག་ཨ་ནི་བཟུམ་སྦེ་ད་གཅིག་ཟེར་བ་ཡོད་ཅིན་གཅིག་ང་ཟེར་བ་ཡོད་ཅིན་ང་ཟེར་བ་ཨིན་ཟེར་ཁྱེད་ཕྲང་སྟེ་ར་ཞུ་གནང་། མོ་ཕོག་པ་ཅིན་ཨ་ནི་བཟུམ་ཕོག་པས་ཟེར་ཕྲང་སྟེ་ར་སླབ་གནང་ཟེར་ཨ་ནི་བཟུམ་སྨོ་མས་པ་ལགས། ཨིན་རུང་ང་གིས་འདི་ང་བཅས་ནང་ཁ་ནང་འགྲིག་སྦྱོང་བརྡར་ཡང་ཐོབ་ཅི། ད་ནང་ཁ་ནང་འགྲིག་གི་སྦྱོང་བརྡར་གྱི་ནང་ལུ་ཡང་ད་ཁོང་མ་པ་ལས་རང་མི་སེར་ཁོང་རྩ་ཕན་གཉིས་ཀྱི་རེ་འདུན་འདི་ག་ཅི་ཨིན་ན། ད་ཁོང་གཉིས་ཆ་ར་ཝིན་ཝིན་སྨོ་ལགས། 50-50 སྦེ་ཁོང་ཨ་ནི་བཟུམ་སྦེ་དགོ་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ད་ལེགས་ཤོམ་སྦེ་ར་སླབ་སྦེ་ཨ་ནི་བཟུམ་སྦེ་མེན་ཟེར་སྨོ་ལགས། ཐབས་ཤེས་སྣ་མིན་སྣ་ཚོགས་བསྟེན་སྦེ་ཨ་ནི་བཟུམ་སྦེ་ར་སོལབ་འབད་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་དེ་བཞིན་ད་གནམ་ས་དུས་ཚོད་མི་ཐོབ་པས། ད་ཅི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་འདྲ་མཉམ་གོང་འཕེལ་ཟེརཝ་ད་ལུ་ཏེ་ད་ཅི་བདག་སྐྱོང་གིས་ཞུ་དོ་བཟུམ་སྦེ་ག་ར་གིས་མཛདཔ་མས་ཟེར་མི་འདི་མེན། བཙག་འཐུ་ལས་གྲུབ་འོང་པའི་སྒང་ལས་ད་ཕྱོགས་བཟུང་སྟེ་གིས་སྦེ་ཉེ་རིང་ཕྱེ་སྟེ་གིས་སྦེ་ད་འགྱོ་ནི་གི་ཉེན་ཁ་འདུག་པ་ལགས། དཔེ་འབད་བ་ཅིན་ནཱ་ཁྲི་འཛིན་འབད་བ་ཅིན་ནཱ་ཁྲི་འཛིན་གྱི་སྤྱི་འོག་ག་ཏེ་ཨིན་ན་དེ་ནང་ལུ་ད་གོང་འཕེལ་དང་གཞི་རྟེན་མཐུན་རྐྱེན་འབད་རུང་མང་སུ་ཅིག་འགྱོ་ནི་གི། ད་ནཱ་འཇམ་མཁར་རྒེད་འོག་ནང་ལུ་འདྲ་མཉམ་གོང་འཕེལ་ཟེར་སྤྱི་འོག་ག་ར་ནང་ལུ་ཅོག་ར་འཐདཔ་སྦེ་ར་འགྱོ་དོ་ག་ཟེར་མི་ཅིག་ལགས། གཙོ་བོ་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ཐབས་དང་རྩ་ཁྲིམས་ཆེན་མོ་དང་འཁྲིལ་ཏེ་འབདཝ་ད་འདི་མ་པ་རང་ཕལ་པ་ཅིག་འབད་ནི་འདི་གིས་མ་པ་སྔོན་མ་འདི་ཨ་ནི་བཟུམ་འགྱོ་ནི་གི་སྲིད་ནི་མས་ལགས། ཏེ་ང་བཅས་ར་ཨ་ནི་བཟུམ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་རེ་ཉན། ཏེ་ཡར་གོང་མ་དང་ཏེ་ང་རྩ་ཁྲིམས་ཆེན་མོ་དང་ལམ་ལུགས་སྲིད་བྱུས་ཕར་འཆར་གཞི་བརྩམ་དགོཔ་གི་གནད་དོན་རེ་ཡོདཔ་ད་ང་བཅས་རྒེད་འོག་ཚོགས་སྡེ་ཚོགས་པའི་སྐབས་ལུ་ཏེ་སྐབས་ང་ར་འབད་བ་ཅིན་འགྱོ་ནི་མས་ལགས། ཏེ་ང་བཅས་རྒེད་འོག་ཚོགས་སྡེ་གི་འཐུས་མི་དང་ལྟ་རྟོག་པ་དེ་ཚུ་གིས་མ་བཏུབ་བཏུབ་རྒྱབ་སྐྱོར་གནང་ནི་དེ་གིས་ད་དགོཔ་ག་ཅི་འདུག་ག་ཟེར། ད་ཡར་བཅོས་འབད་བ་ཅིན་ཕྱེ་མ་ད་ཕྱེ་མ་ཁ་ཐུག་ལུ་ད་ལམ་ཅིག་བསུབ་སྟེ་ཡོད་པ་ཅིན་ད་ང་ཨིན་ནི་ནཱ་རི་རིང་ཡུབ་ལས་ཨིན་པས། ཡར་གྱི་སྐུ་ཞབས་གཉིས་ཀྱིས་ངེས་པས་ཟེར་ནི་མས་ལགས། ཏེ་ཨིན་ཅི་འབད་རུང་ད་ཨ་ནི་སྦེ་མེན་པར་ད་མངའ་བདག་རིན་པོ་ཆེ་གིས་ཟེར་ང་བཅས་གོང་མ་ལུ། ཏེ་ཨ་ནི་གི་ཐུགས་ཀྱི་དགོངས་གཞི་སྒྲུབ་ཐངས་དང་ཏེ་གཉིས་པ་ད་ང་བཅས་ཀྱིས་ད་ང་ཨ་ནི་བཟུམ་མེན་མས་ཟེར། ད་ང་རྒཔོ་ཅིག་རྐྱངམ་ཅིག་ཨིན་ཟེར། འཇམ་མཁར་རྒེད་འོག་ནང་ད་ཆ་ཤས་མི་ང་རྐྱངམ་ཅིག་ང་གིས་མ་འབད་བ་ཅིན་ཁོང་ཚུ་གིས་ག་དེ་སྦེ་མནོ་འོང་ཟེར། ཏེ་ང་ར་ཕར་ཉམས་རྒུད་པ་དཀའ་ངལ་ཐོན་མི་ཅིག་ཨིན་པ་ཅིན་ཏེ་སྐྱིད་སྡུག་ག་དེ་སྦེ་ཕོག་འོང་ག་ཟེར། ཨ་ནི་འབདཝ་ད་འདི་ཏེ་ཨ་ནི་ངན་ལྷད་ཅིག་ཏེ་སྤྱི་འོག་སོ་སོ་ནང་ཨ་ནི་འགྱོ་ནི་གི་འདི་ད་ལྟོ་ཚུན་ཚོད་ཀྱི་འབད་ཡོད་མི་ཏེ་དཀོན་མཆོག་ཡ་དཀོན་མཆོག་གསུམ་དང་མ་ང་བཅས་ཀྱི་མི་སེར་འདི་ཚུ་གིས་ད་ལྟོ་མཁྱེན་ས་ར་ཨིན་ལགས། ཏེ་ཨ་ནི་ང་བཅས་འབད་བ་ཅིན་ད་ཚོགས་པ་ཚུ་གིས་ང་བཅས་ལུ་སླབ་ཞུ་བ་འཐེནམ་ཞིནམ་ལས་འདི་དེ་འཕྲོ་ལས་ང་ར་རྐྱངམ་ཅིག་མེན་པར་ང་བཅས་ཀྱི་རྒེད་འོག་བདག་སྐྱོང་འགོ་དཔོན་སོ་ནམ་ནང་འབྲེལ་བ་འབད་བ་ཅིན་སོ་ནམ་འགོ་དཔོན་ཏེ་ང་བཅས་དམངས་མི་འདི་ཚུ་ག་ནཱ་ཞལ་འཛོམས་ཅིག་ཚོགས་ག་དེ་སྦེ་འབད་དྲག་ནི་མས་ཟེར། ཏེ་ནཱ་ལས་གྲོས་བསྟུན་འབདཝ་ཅིག་ད་ཏི་རུ་འཚོལ་བར་ཏེ་རྒཔོ་ར་ཨིན་པས་ལགས། ནཱ་ལས་ཨིན་ང་རྒེད་འོག་བདག་སྐྱོང་ལས་བཏོན་སྦེ་ཏེ་མེན་པ་ཅིན་རྫོང་ཁག་བདག་སྐྱོང་དང་མེན་ཤུལ་ལས་གཞན་གྱི་ཨ་ནི་ད་ཝ་ལི་འདི་ཨ་ནི་སྦྱིན་བདག་རོགས་ཨེགསི་ཀེ་ཝེ་ཊར་ཅིག་སྦེ་ཞུ་བ་ཅིན་ད་ལམ་ཅིག་བཙུགས་ཏེ་ཡོད་པ་ཅིན་ད་ཨེགསི་ཀེ་ཝེ་ཊར་གྱི་སྦྱིན་བདག་དང་ཅིག་ཁར་བློ་སླབ་སྟེ་བང་གི་ཟླཝ་གསུམ་བཞི་དེ་ཅིག་གི་ཨ་ནི་སྤྲོད་ནི་ཟེར། ད་བཟུམ་སྦེ་ཕར་ཚུར་ལས་འཚོལ་སྦེ་ཨ་ནི་བཟུམ་འདི་གོང་འཕེལ་ད་འདྲ་མཉམ་ར་འགྱོ་དོ་ཟེར་ཞུ་དོ་ལགས། ད་ག་དེ་འབད་རུང་ད་ང་བཅས་རྒེད་འོག་ནང་ད་བཀྲ་ཤིས་གཡང་རྩེ་ནང་འབད་བ་ཅིན་ལམ་ག་ཏེ་ར་འཐུས་ཚུགས་མི་རྫོང་ཁག་བདག་སྐྱོང་ལས་བཀའ་གནང་ནི་ད་ལམ་འདི་ད་བཏོན་ནི་གི་ད་བཏོན་ས་གི་ས་གོ་ཡང་མེད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ང་ར་གི་ཧོངས་ལས་འབད་བ་ཅིན་གོང་འཕེལ་འཆར་གཞི་གོང་འཕེལ་གྱི་འདི་ད་འདྲ་མཉམ་སྦེ་ར་འགྱོ་དོ། ལགས། ད་ང་བཅས་ལགས་བདག་སྐྱོང་ལགས། ད་ང་བཅས་ཀྱི་རྒེད་འོག་མང་ཤོས་ཅིག་ནང་ལུ་ད་བདག་སྐྱོང་ཚུ་གིས་ག་དེ་སྦེ་ཏེ་ཞུཝ་སྨོ་ཟེར་བ་ཅིན་ད་རྒེད་འོག་ཚུ་ནང་ལས་ཕར་མི་སྟོབས་མ་པ་ར་མ་ལང་པའི་གི་དཀའ་ངལ་ཐོནམ་མས། དེ་གི་ནང་ལས་ད་དངུལ་དང་འབྲེལ་བའི་གི་ནང་ལུ་ད་ངན་ལྷད་འབྱུང་སྲིད་ནི་གི་ཉེན་ཁ་ཡང་སྦོམ་སྦེ་ར་འདུག་ཟེར། ཨ་ནི་འབདཝ་ད་ལུ་རྒེད་འོག་ནང་ལུ་ཡང་ད་བཟོ་རིག་པ་ཅིག་དང་རྩིས་འཛིན་པ་ཅིག་འདི་གཏན་འཇགས་སྦེ་ར་དགོཔ་འདུག་ཟེར་མི་འདི་ལེ་ཤ་ར་སླབ་མི་ཐོནམ་མས། ནཱ་ག་དེ་སྦེ་ཚོར་དོ་ལགས། ད་ང་ར་གི་བསམ་འཆར་ལས་འབད་བ་ཅིན་ད་མི་སྟོབས་དང་འབྲེལ་བའི་གི་དཀའ་ངལ་ཟེར་བའི་སྐབས་སུ་ལུ་ད་གཙོ་བོ་ར་རྩིས་འཛིན་པ་དང་ཏེ་བཟོ་རིག་པ་འདི་ཨིན་མས་ལགས། ད་རྩིས་འཛིན་པ་དང་བཟོ་རིག་པ་འདི་ད་རྒེད་འོག་ཁོ་ར་ལུ་རང་འཇགས་རང་འབབ་སྦེ་ད་དེ་སྦེ་བསྐོ་བཞག་ཅིག་གནང་ཚུགསཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཞུ་ནི་མས་ལགས། ད་ང་བཅས་ཀྱིས་ཡང་ཏེ་ང་བཅས་ཡང་འཆར་དངུལ་དང་འབྲེལ་བ་འཐབ་པའི་གི་ཏེ་བཙུགས་ཏེ་ཅིག་འབད་ནི་དེ་གིས་ད་ཨ་ནི་འབདཝ་ད་ལུ་ད་འདི་ནང་ལུ་རྩིས་འཛིན་པ་དང་ཏེ་བཟོ་རིག་པ་ཅིག་རང་འབབ་སྦེ་མེད། ཏེ་ལཱ་འབད་དགོ་པའི་སྐབས་སུ་ལུ་ཏེ་ཕར་ལས་ཚུར་ལས་ཏེ་ཨ་དེ་སྦེ་ཏེ་ཨེཌ་ཇསཊ་ཟེར་སླབ་མི་ཨ་ནི་སྦེ་སྡོད་པ་ད་ལུ་གཅིག་འདི་ང་བཅས་ཀྱིས་ཨ་ནི་བཟུམ་སྦེ་འབདཝ་ད་ལུ་སྟབས་མ་བདེཝ་ག་ཅི་ཐོནམ་མས་ཟེར་བ་ཅིན་ང་བཅས་ཀྱིས་འཆར་གཞི་བརྩམས་བཞག་མི་འདི་ཚུ་དུས་ཚོད་ཁར་ལུ་ཏེ་ང་བཅས་ཀྱིས་དུས་ཚོད་ཁར་ལུ་ནི་བཟོ་ནི་ནང་ལུ་ཨ་ཙི་ཅིག་ཏེ་སྟབས་མ་བདེཝ་ཐོནམ་མས་ཟེར། ད་རྩིས་འཛིན་པ་གཅིག་གིས་ད་ལྟོ་ང་བཅས་ནཱ་བཟུམ་ཅིག་འབད་བ་ཅིན་རྩིས་འཛིན་པ་གཅིག་གིས་རྒེད་འོག་གཉིས་གཉིས་རེ་གསུམ་གསུམ་རེ་ཏེ་ཨ་ནི་བཟུམ་སྦེ་བལྟ་སྟེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་རྒེད་འོག་གི་ཕྱག་ལཱ་རྒེད་འོག་གི་ལས་སྣ་ལ་ལུ་རྒེད་འོག་ནང་ལུ་འབད་བ་ཅིན་ལས་སྣ་30ལྷག་ཙམ་སྦེ་ཐོནམ་མས་ལགས་ལོ་རེ་རེ་ནང་ལུ། ད་ང་བཅས་ཀྱི་ནང་ལུ་འབད་བ་ཅིན་ཉུང་མཐའ་ཏེ་ལས་སྣ་15དང་16འདི་ཐོན་ར་ཐོནམ་མས་ལགས། ད་ཨ་ནི་ཅིག་ག་ར་འཆར་དངུལ་ལ་འབྲེལ་བ་ཡོད་པའི་གི་ལས་སྣ་ཅིག་སྦེ་ཏེ་དུས་ཚོད་ཁར་ལུ་ཁོ་ར་གི་འཆར་དངུལ་འདི་ཚུ་རྩིས་ཁྲ་འདི་ཚུ་དེ་སྦེ་ཏི་རུ་བྱིན་དགོ་དེ་ར་འབད་རུང་ཏེ་རོགས་མི་འདི་ཁ་འབག་ནང་ལས་ཨིན་རུང་ཁ་འབག་པའི་གི་ལཱ་ག་ཅི་ར་འབད་རུང་འདི་འབདཝ་ལས་ད་དུས་ཚོད་ཀྱི་བདག་མ་འཛིན་པར་ཁོང་གནམ་མེད་ས་མེད་དཀའཝ་སྤྱད་མས་ལགས། ད་ང་བཅས་འདི་ག་ཆ་རུང་ང་བཅས་འདི་ད་འདི་ལགས་ཨ་ནི་འབད་ནི་ཅིག་ར་མས། ད་ཁོང་ཡར་ལས་འབད་མི་ད་བཟོ་རིག་པ་འབད་རུང་ནཱ་ལས་རྩིས་ཁྲ་འདི་ཚུ་བཏོན་གྱི་པའི་སྐབས་སུ་ལུ་ནཱ་ཤོག་ཟེར་ང་བཅས་ཀྱིས་ཞུ་བ་ཅིག་ཕུལ་བཞག། བྱེ་མིག་གི་ཡང་ཕུལ་བཞག། ག་ཏེ་འགྱོ་ནུག་མ་ཤེས་མགུ་འཐོམ། དེ་ལས་ལཱ་འདི་ཚུ་ག་ར་ཕྱིས་ཏེ་ང་བཅས་ར་གི་རྩིས་ལུ་བསྡམ་པའི་སྐབས་སུ་ལུ་ཏེ་ལཱ་མཇུག་བསྡུ་མ་ཚར་མ་ཚར་སྦེ་གནམ་མེད་ས་མེད་ཨ་ནི་སྡོད་མི་འདི་ཅིག། ཨ་ནི་མི་སྟོབས་ཀྱི་དཀའ་ངལ་འདི་ཤུགས་ར་ཨ་ནི་རྩིས་འཛིན་པ་དང་བཟོ་རིག་པ་འདི་ར་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ད་གནམ་མེད་ས་མེད་དུས་ཚོད་མིན་འདུག་ལགས། ད་དམངས་མི་ལུ་ང་གོ་སྐབས་མཇུག་ཅིག་ཕུལ་གེ་ལགས། ད་ཨ་ནི་སྦེ་གོ་ད་ལོ་རྒྱུས་རེ་གོ་ཏེ་ནཱ་བུ་གིས་ཞུ་ཐངས་ལུ་བལྟ་འབད་བ་ཅིན་རྒེད་འོག་བདག་སྐྱོང་ནང་ལུ་ཏེ་ཕྱག་ལཱ་མང་ཤོས་བདག་སྐྱོང་འགོ་དཔོན་ཏེ་འཆར་གཞི་དང་འཆར་དངུལ་འབྲེལ་བ་ལས་ཁྲི་འཛིན་གྱིས་གནང་དོ་ཟེར་བ་ཅིན་དམངས་མི་ལུ་ཏེ་འགན་ཁུར་ཅིག་མེད། ད་ནང་ཁ་ནང་འགྲིག་འབད་ནི་རྐྱངམ་ཅིག་བཟུམ་མའི་གི་ད་དར་ཁྱབ་འདི་དེ་སྦེ་ར་འགྱོ་དེས་པ་ལགས། ད་ཨ་ནི་འབད་བ་ཅིན་མི་སེར་གྱི་བཙག་འཐུ་ཅིག་གྲུབ་དགོཔ་ཡང་འདུག་ག་ཟེར་དམངས་མི་འདི་ཨ་ནི་ཅིག་གསུང་གནང་ཤིག་ལགས། དམངས་མི་འདི་དགོཔ་སྦེ་ར་མཐོངམ་མས་ལགས། ག་ཅི་ཟེར་བ་ཅིན་རོགས་སྨོ་རྒེད་འོག་ནང་མི་སེར་འོང་མས་པ་ལགས། རྒེད་འོག་ནང་ནེ་སྦེ་མི་རྩིས་བཙུགས་དགོ་པས་ལོ། ཏེ་ཤིང་གི་ཐབ་ཤིང་གི་པཱསི་དགོ་པས་ལོ། ཏེ་ཨའི་ཌི་ཀཱཌ་སྨོ་ལགས། ཨ་ལུ་འདི་ཚུ་གི་ནིའུ་ཨའི་ཌི་ཀཱཌ་བཟོ་དགོ་པས་ལོ། ད་ལྟོ་ཕར་ཨའི་ཌི་ཀཱཌ་བལྟ་དགོ་པས་ལོ། ད་སི་ཀུལ་གྱི་ཨའི་ཌི་ཀཱཌ་ནམ་བར་འབག་ཤོག་ལོ་ཟེར་ཨ་ནི་བཟུམ་འདྲ་མི་འདྲ་འོང་མས་ལགས། ཏེ་ང་གིས་འདི་དགོཔ་སྦེ་ར་མཐོངམ་མས་ལགས། ག་ཅི་ཟེར་བ་ཅིན་ནང་ཁ་ནང་འགྲིག་རྐྱངམ་ཅིག་མེན་ལགས། དམངས་མི་འདི་ཚུ་གི་ལཱ་འདི་ད་གདོང་ཁར་འཐོན་གནམ་མེད་ས་མེད་ཅིག་མིན་འདུག་ལགས། ཨིན་རུང་ལཱ་འདི་འཐོན་ཏེ་ར་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་ཁྲི་འཛིན། ད་དུས་ཚོད་མ་པ་ར་མིན་འདུག། ཏེ་ང་རའི་ཁ་ལུ་དྲི་བ་ཡང་མེད། ཏེ་ནཱ་གི་ད་འཇམ་མཁར་རྒེད་འོག་གི་སྐོར་ལས་ད་ང་ར་གིས་དྲི་བ་ནང་མ་ཚུད་ནི་འབད་རུང་ཁྱོད་ར་གིས་ཏེ་ལྷག་ལུས་གསུང་ནི་བཅར་ནི་ཡོད་པ་ཅིན་གོ་སྐབས་ཕུལ་གེ་ལགས། དང་པ་ཅིག་ང་བཅས་རྒེད་འོག་བདག་སྐྱོང་གི་ལཱ་འབད་མི་ད་འགོ་འཛིན་འདི་རྒཔོ་ཨིན་པས། ཏེ་ང་ར་གིས་ལཱ་འབད་རུང་ཏེ་ང་ར་གིས་ག་ཏེ་འགྱོ་རུང་ད་མངའ་བདག་མི་དབང་མངའ་བདག་རིན་པོ་ཆེ་གི་མཛད་བྱ་དང་ཏེ་ཨ་ནི་བཟུམ་འབད་དོ་རུང་གནམ་མེད་ས་མེད་ད་ཀོ་བིཌ་ཀྱི་གནས་སྟངས་ནང་ཨ་ནི་བཟུམ་འགྱོ་ད་མ་ས་མཚམས་ལས་ཕར་ཏེ་ཨ་ནི་བཟུམ་འགྱོཝ་ད་གནམ་མེད་ས་མེད་བློ་ཕམ་དང་ཨ་ནི་བཟུམ་བྱུང་མས་ལགས། ཨ་ནི་ལས་གཞི་བལྟཝ་ད་ར་ང་བཅས་ཚོགས་པ་འདི་ཚུ་ལུ་གོ་བ་བརྡ་སྤྲོད་འབད་ཏེ་ང་བཅས་ང་ར་འབད་རུང་ཨ་ནི་བཟུམ་ལཱ་འབད་ནི་གི་དོན་ལུ་འདི་གནམ་མེད་ས་མེད་ཀྱི་ད་ཡང་དྲག། ཏེ་མངའ་བདག་རིན་པོ་ཆེ་ཨ་ནི་བཟུམ་མཛདཔ་ད་ང་བཅས་འདི་ཨ་ནི་ལཱ་འབད་དགོཔ་འདུག་ཟེར་ད་ལྟོ་གཞན་མེན་པས། གཞན་མངའ་བདག་རིན་པོ་ཆེ་ཨ་ནི་རྒྱལ་ཁབ་ཅིག་གི་ཨ་ནི་བཟུམ་འབདཝ་ད་ང་རྒེད་འོག་ཅིག་འདི་མཐར་འཁྱོལ་ཅིག་ར་འབད་དགོ་པས་ཟེར་འདི་མནོ་བསམ་བཏང་སྦེ་ད་ལྟོ་ཡང་ཨེམ་ཅིག་གིས་ད་སྔོན་མ་ཡང་ཁས་བླངས་འབད་འབདཝ་མས། ད་རུང་ཨ་ནི་ག་དེམ་ཅིག་སྦེ་བཙག་འཐུ་ནང་ལོག་སྟེ་ནཱ་གྲུབ་པ་ཅིན་ང་ད་རེས་ཨ་ནཱ་ལས་ཕར་འབད་རུང་ཨ་ནི་བ་མངམ་ད་མི་སེར་ལུ་ཕྱག་ཞུ་ནི་དང་ཏེ་ང་ར་གིས་འབད་རུང་ད་མངའ་བདག་རིན་པོ་ཆེ་ཐུགས་ཀྱི་དགོངས་གཞི་སྒྲུབ་ཐབས་དང་རྩ་ཁྲིམས་ཆེན་མོ་གི་མ་འགལཝ་སྦེ་ཏེ་མངའ་བདག་རིན་པོ་ཆེ་གསུང་ར་གསུང་མི་མ་འོངས་ང་བཅས་བུ་གཞི་གི་རྒྱལ་ཁབ་འདི་བུ་གཞི་འདི་ཚུ་ལུ་སྤྲོད་དགོ་ཟེར་ཏེ་ང་གིས་ཤུལ་ལུ་ད་ང་གིས་རྟིང་ཤུལ་ད་འདི་སྐབས་ག་ཅི་འོང་ག་ཨ་ནི་ལུ་ལེགས་ཤོམ་སྦེ་རྩིས་སྤྲོད་ནི་དང་དང་པ་ཅིག་ང་བཅས་མི་སེར་གྱི་རེ་འདུན་ཅིག་རེ་རེ་གཉིས་གཉིས་ལུ་ མི་ངོ་རྐྱང་ལུ་འདི་སྤྲོད་མི་ཚུགས་པས། ཏེ་སྤྱིར་བཏང་ལུ་ད་མི་སེར་འདི་ཚུ་གིས་ར་མཁྱེན་ཟེར་ནཱ་བྱམས་མཁར་རྒེད་འོག་གི་མི་སེར་འདི་ཚུ་གིས་ར་མཁྱེན་ཟེར་ཞུ་གེ་ལགས། ཏེ་ང་ར་ད་ཅི་དམངས་མི་དང་ད་ཅི་འགོ་མི་གིས་ཞུ་དོ་བཟུམ་སྦེ་རྒཔོ་ཟེར་ཞིནམ་ལས་བདུན་ཕྲག་རེ་ནང་རེ་ཅིག་སྐབས་ཚར་རེ་ཡང་ད་ཡིག་ཚང་ནང་འོང་མི་ཚུགས་པས་ལགས། ཕར་ཚུར་གྱི་ལཱ་འགྱོ་ཨ་བཟུམ་འགྱོ་ད་ཏེ་དམངས་མི་འདི་ངེས་ཏིག་ཅིག་དགོཔ་འདུག། ཏེ་བདག་སྐྱོང་འགོ་དཔོན་འདི་ད་དྲང་པོ་ར་ཞུ་བ་ཅིན་ད་ང་བཅས་ས་གནས་གཞུང་གི་འཐུས་མི་འདི་ཚུ་འདི་ཤེས་བྱ་ཨ་ཙི་ཉུངམ་སྦེ་བཙག་འཐུ་མི་སེར་འདི་ཚུ་གིས་གྲུབ་མས་ལགས། ཏེ་བཙག་འཐུ་འདི་སླབ་མི་ཤེས་པས། ཏེ་མི་སེར་གྱིས་བློ་ཅིག་བདེ་བ་ཅིན་ཕར་ཨ་བཟུམ་ད་འདི་ལ་ཤེས་ཡོན་ཡང་མི་བཏུབ་པས། ད་ཨ་བཟུམ་བཙག་འཐུ་གྲུབ་པ་ཅིན་བདག་སྐྱོང་འགོ་དཔོན་འདི་ད་མཐོ་རིམ་ཤེས་ཚད་ཅིག་བྱུང་། ཏེ་ད་རུང་ཞི་གཡོག་ལྷན་ཚོགས་ལས་ནཱ་ཅིག་བཀོད་རྒྱ་གནང་མི་འདི་ང་བཅས་ལུ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་གེ་ལགས། ལགས། གཉིས་པ་ཅིག་འབདཝ་ད་ཏེ་ང་བཅས་ཀྱི་བཟོ་རིག་འགོ་དཔོན་དང་ཏེ་རྩིས་འཛིན་པ་ཏེ་ད་ཁྲིམས་སྲུང་འགག་པ་ཡང་གཉིས་གསུམ་དེ་ཅིག་ང་བཅས་རྒེད་འོག་ནང་ད་དགོཔ་ངེས་ཏིག་ར་ང་ར་གིས་འབད་བ་ཅིན་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ད་ངེས་དགོཔ་འདུག་ཟེར་ཞུ་གེ་ལགས། དེ་ཡང་མ་ཚད་ཏེ་ང་བཅས་རྒེད་འོག་བདག་སྐྱོང་ནང་ཏེ་ADM་ཨེ་སི་ཊེནཊ་ཟེར་ད་ལྟོ་འདི་རྒེད་དྲུང་ཨིན། ད་རུང་ར་ADM་ཨེ་སི་ཊེནཊ་འདི་དགོཔ་འདི་ངེས་ཏིག་འདུག་ལགས། ཏེ་ང་བཅས་ལཱ་འབད་བའི་སྐབས་ལུ་ལྷན་ཁག་10གྱི་ལཱ་ག་ར་ང་བཅས་རྒེད་འོག་གིས་འབད། ཏེ་ང་བཅས་ཀྱི་རྒཔོ་འདི་ཚུ་གནམ་མེད་ས་མེད་མི་ཤེས་པས་ལགས། ཡི་གུ་འབྲི་ཐངས་ཏེ་ལ་ལུ་ཅིག་གིས་ང་ར་གིས་འགོ་བཙུགས་ཏེ་ད་ཕར་སའིན་ག་ཏེ་བཏང་ནི་ཨིན་ན་བཙག་འཐུ་གྲུབ་ཅི་ག་དེ་སྦེ་འབད་ནི་ཨིན་ན་ག་གོང་མ་ཡར་གོང་མ་ལུ་ཞུ་ཡིག་ག་དེ་སྦེ་ཕུལ་ནི་ཨིན་ན་མར་ལུ་ག་དེ་སྦེ་ཞུ་ནི་ཨིན་ན་ཟེར་ཨ་ནི་གི་ང་བཅས་ཀྱིས་གོ་སྐབས་འདུག་ལགས། ཏེ་ང་བཅས་ཀྱི་གཞུང་ལས་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་གྲུབ་ཐབས་འབད་བ་ཅིན་ང་བཅས་ཀྱི་མི་རློབས་ཀྱི་ཐད་ཁར་འབད་རུང་ད་མི་སྟོབས་དང་འདི་ཚུ་འདི་དཀའ་ངལ་མ་པ་ར་ཐོན་མས་ལགས། ཏེ་ཐུགས་དང་ལྡནམ་ཅིག་ཨིན། ད་ང་བཅས་ཞི་གཡོག་ལྷན་ཚོགས་ལས་འབད་རུང་ཏེ་ང་བཅས་ཀྱི་མི་སྟོབས་དང་ད་བཟོ་རིག་འགོ་དཔོན་ད་ང་བཅས་ཀྱི་རྩིས་འཛིན་པ་འདི་ཚུ་འདི་ཐད་ཀར་དུ་ང་བཅས་རྒེད་འོག་ལུ་དགོཔ་འདུག་ལགས། ཏེ་ང་བཅས་ཀྱི་འཆར་གཞི་གོང་འཕེལ་ག་ཅི་འབད་རུང་འདི་བཟོ་རིག་དཔེ་དང་འཁྲིལ་དགོ་པས་ལགས། ལམ་ལུགས་དང་འཁྲིལ་ད་ཏེ་ཏི་རུ་ཕར་སྤྲོདཔ་ད་འདི་ད་དངུལ་རྩིས་དང་འབྲེལ་དགོ་པས་ལགས། ཏེ་ང་བཅས་ག་ཏེ་མེད་པའི་ནང་ལུ་འབད་བཞག་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་མས་ལགས། ཏེ་ཨ་ནི་འབད་རུང་ད་ང་བཅས་ཞི་གཡོག་ལྷན་ཚོགས་ཀྱི་ཁ་ལུ་འབད་རུང་ཏེ་ང་བཅས་ཀྱི་ད་རྒེད་འོག་བདག་སྐྱོང་ལས་ད་ཞུ་ནི་བཅར་ནི་རེ་ཏེ་ཟེར་བ་ཅིན་ད་ཨ་ཙི་རེ་ཟེར་བ་ཤེས་ན་ཟེར་ཞུ་དོ་ལགས། ད་ང་ར་གིས་ཞུ་ནི་ཟེར་རུང་དེམ་ཅིག་ཨིན་ལགས། ད་ལགས་སོ། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ཏེ་མ་པ་རྒེད་འོག་ག་ཏེ་ར་འབད་རུང་ཁྲི་འཛིན་འབད་རུང་འདྲ་ཁྲི་འཛིན་འོགམ་ཏེ་འདི་ནང་ཕྱག་ལཱ་གནང་མི་རྒེད་འོག་གི་ནང་ལུ་ཕྱག་ལཱ་ཞུ་མི་ཚུ་མང་ཤོས་ཅིག་གིས་དེ་སྦེ་ར་ཨིན་མས་ལགས། ས་གནས་གཞུང་འདི་ཏེ་སྒྲིང་སྒྲིང་བཟོ་དགོཔ་འབད་བ་ཅིན་ཏེ་ང་བཅས་ར་གི་ཏེ་རྒེད་འོག་ནང་ལུ་ཏེ་མི་སྟོབས་འདི་མ་ལང་ལངམ་སྦེ་ཏེ་དགོཔ་འདུག་ཟེར། ད་འདི་ནང་ལུ་ས་གནས་གཞུང་ཟེར་རུང་ད་རྒེད་འོག་འདི་ཡར་རྒྱས་འགྱོ་བ་ཅིན་རྫོང་ཁག་ཡར་རྒྱས་འགྱོཝ་མས་ལགས། རྫོང་ཁག་ཡར་རྒྱས་འགྱོཝ་ད་ར་རྒྱལ་ཁབ་ཡར་རྒྱས་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཡང་ཅིན་ལགས་ས་གནས་གཞུང་ཟེར་མི་འདི་ར་མི་སེར་ལུ་ཐད་ཀར་ཐག་ཉེ་ཤོས་ཀྱི་གཞུང་ཁག་ཆེ་ཤོས་ཅིག་འདི་ཨིནམ་ལུ་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་འདི་ཚུ་གིས་ཡང་ཏེ་འདི་དང་འདི་ཚུ་ལུ་ཐུགས་བཞེད་གནང་སྟེ་གིས་སྦེ་རྒྱབ་སྐྱོར་གནང་དགོཔ་འདུག་ཟེར་ཏེ་ཞུ་ནི་དང་གཅིག་ཁར་ཏེ་ད་རེས་ང་བཅས་ནང་མི་ཁྲི་འཛིན་ཁྲི་འཛིན་འོགམ་བདག་སྐྱོང་སོ་ནམ་སྒོ་ནོར་ནཱ་ལྔ་ཆ་ལུ་བཀའ་དྲིན་ཆེ་ཞུ་ནི་ལགས། དེ་དང་འདྲ་བའི་ནཱ་ཚོགས་པ་དང་ཏེ་ནཱ་རྒན་ཤོས་སྒོ་ཤེས་ཉེ་ཤེས་དག་པ་ཅིག་བྱོན་ཏེ་གིས་སྦེ་ནཱ་གིས་ཡང་ཏེ་གྲལ་ཁར་གཏོགས་གནང་མི་ལུ་བཀའ་དྲིན་ཆེ། ཏེ་ད་རེས་ནཱ་བྱམས་མཁར་རྒེད་འོག་གི་རྒེད་འོག་གོང་འཕེལ་གྱི་བཅའ་སྒྲིག་པའི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི། ད་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་ནི་ལགས།